ཨ་ནི་འབདཝ་ད་ལུ་ད་ང་བཅས་ར་ད་བླ་མ་ཁག་ལྔ་ཡི་གི་གྲས་ལས་ད་ཤུགས་ཆེ་ཤོས་འདི་དེ་ག་ནང་ཏེ་ལྷ་པ་དང་གནས་རྙིང་པ་བཞུགས་ནུག་སྨོ། ཏེ་ད་བླ་མ་ལྷ་པ་ཟེར་མི་འདི་ཁོ་ར་ཆོས་ལུགས་འདི་ང་བཅས་བཀའ་བརྒྱུད་ར་ཨིན། འབྲི་གུང་བཀའ་བརྒྱུད་ཨིན། ཏེ་ལྷ་པ་ཟེར་སླབ་དགོ་མི་འདི་གཙོ་བོ་འདི་ར་ཏེ་ཧེ་མ་རུ་འབྲི་གུང་སྐྱོབ་པ་འཇིག་རྟེན་མགོན་པོ་གི་ཞལ་སློབ་གཉོས་མགར་ཆོས་གསུམ་ཟེར་འདུག་སྨོ་ཤིག། ད་གཉོས་མགར་ཆོས་གསུམ་གྱི་གྲས་ལས་ཏེ་ད་གཉོས་རྒྱལ་བ་ལྷ་ནང་པ། དེ་ལས་མགར་དམ་པ་ཤཱཀྱ་ཡེ་ཤེས་ཟེར་ན་ཅིག་ཆོས་ག་ཅི་ན་ཅིག་ཁོང་གསུམ་ཡོད་པ་ལགས། ཡ་ཙ་རི་གི་གནས་སྒོ་ཕྱེ་མི་ཁོང་ཨིན། ད་ཅིག་ང་བཅས་ར་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་བྱོནམ་ལས་གཉོས་མགར་ཆོས་གསུམ་ཡང་ཡར་ཙ་རི་གནས་སྒོ་ཕྱེ་ས་ལུ་ཡར་ལམ་ཁར་མཇལ་བྱུང་མས་པ་ཏེ་སྨོ། ད་ཨ་ནི་འབདཝ་ད་ལུ་ཨ་ནི་གཉོས་མགར་ཆོས་གསུམ་གྱི་ནང་ལས་དེ་ལས་གཉོས་མགར་ཆོས་གསུམ་གྱི་ནང་ལས་དེ་ལས་གཉོས་རིགས་གཉོས་ཟེར་མི་འདི་ཁོང་ར་རིགས་ཀྱི་མིང་ཨིན་མས་པ་ཨིན་མས། ཏེ་བླ་མ་ལྷ་ནང་པ་ཟེར། ཏེ་རྒྱལ་བ་ལྷ་ནང་པ་ཟེར་ཞུཝ་ཨིན། ཁོ་རའི་མཚན་ངོ་མ་འདི་སངས་རྒྱས་རས་ཆེན་ཟེརཝ་མས། ཨ་ནི་སངས་རྒྱས་རས་ཆེན་ཟེར་མི་འདི་སྤྱི་ལོ་1194ཨིན་མས། ཏེ་ད་རབ་བྱུང་འབད་བ་ཅིན་གསུམ་པ། ཨ་ནི་གི་གནམ་ལོ་འབད་བ་ཅིན་ཤིང་རྟ་དེ་ཅིག་ཁར་ཨིན་མས་པ། ད་ཨ་ནི་ཕར་སྤ་རོ་གི་ཁ་ཐུག་ལུ་བྱོན། དེ་ལས་སྤ་རོ་བཅད་ཁ་གི་རྫོང་ཟེར་ཡར་ཏེ་ད་ང་བཅས་འདི་མཇལ་བར་ཡང་མ་ལྷོད། ཏེ་ཚལ་མ་ཅིག་ནང་ཡོདཔ་འོང་ནི་མས། ད་རེས་ནངས་པ་བྱང་ཁོག་སྦེ་ཡོད་ལགས། ཏེ་ད་ཨ་ནི་སྤ་རོ་བཅད་ཁ་གི་རྫོང་དེ་ལས་ཡར་སྐྱིད་ཆུ་ད་ཨ་ནི་འདི་ཚུ་ནང་བཞུགས་ཏེ་དེ་ལས་ཏེ་ཡར་ལྷག་པར་དུ་ཡར་སྟག་ཚང་ཤར་མ་ལུ་ཏེ་ལོ་གསུམ་ཕྱོགས་གསུམ་གྱི་སྒྲུབ་པ་མཛད། ཏེ་ད་རུང་འདི་ཚུ་བླ་མ་སངས་རྒྱས་རས་ཆེན་ཟེར་མི་འདི་གྲུབ་ཐོབ་སྦོམ་ཨིན་ལགས། ཨིན་མས། འདི་ཚུ་ཏེ་དུས་རབས་13པའི་ནང་ཨིན་མས། ཏེ་ད་ང་བཅས་ར་ག་ཅི་ལོ་ཏེ་དུས་རབས་12 13ནང་མ་གི་ལོ་རྒྱུས་མས་སྨོ་ཤིག་ན། སྤྱི་ལོ་1194ཨིན། དུས་རབས་12པའི་ནང་ཨིན་མས། དེ་ལས་སྦེ་ད་ཕར་ཧཱ་གི་ཕྱོགས་སུ་ལུ་ཏེ་ད་སྦྱིན་བདག་འདི་ཚུ་གིས་གདན་འདྲེན་ཞུ་འགྲོ་དོན་ཨོ་ཏོ་ཏོ་བྱུང་སྦེ་ད་ཨ་ནཱ་ལས་སྦྱིན་བདག་བཅད་དེ་གིས་སྦེ་ཏེ་ཡར་སྤ་རོ་བཅད་ཁ་གི་རྫོང་འདི་ཏེ་ཨ་ནི་སྦེ་བཏབ་བཏབཔ་ཨིན་ཟེར་མས་པ། ད་ཨ་ནི་ལས་སྦེ་ཏེ་ཁོ་ར་གི་བླ་དཔོན་འདྲེས་མ་སྦེ་ཏེ་དེ་ཁར་ལུ་ཏེ་ང་བཅས་ནཱ་དཔོན་སློབ་ཟེར་གནམ་མེད་ས་མེད་ག་ཡང་མེད་པས། ཏེ་བླ་མ་ཨིན་དཔོན་ཨིན་པས་མཛད་དེ་གིས་ཏེ་སྦྱིན་བདག་དང་སློབ་མ་འདི་ཚུ་ཡང་ལེ་ཤ་ཐོན་སྦེ་ཏེ་བཞུགས་པའི་གི་སྐབས་ལས་ཏེ་ཨ་ནི་ལས་མི་སེར་ལས་ཁྲལ་བསྡུ་སྟེ་གིས་སྦེ་ཏེ་ཡར་ཏེ་ད་འབྲི་གུང་ལུ་ཏེ་འབུལ་བ་གི་སྒོ་ལས་ཐུགས་མཉེས་མི་འདི་ཁོ་ཨིན་མས་པ། ཏེ་འབྲི་གུང་སྐྱོབ་པ་ལུ་ཏེ་འབུལ་བ་འདི་ཚུ་ཕུལ། འབུལ་ཆེན་ཚར་ལན་བདུན་ཕུལ་ཟེར་མས། ནཱ་ལས་ད་ཨ་ནི་འབུལ་བ་འདི་ཆ་མཉམ་ང་བཅས་ཀྱི་ནཱ་འབྲུག་ལས་ཡར་འབག་འགྱོ་འགྱོཝ་མས་ཨིན་མས། འབྲུག་ལས་ཡར་ཁྲལ་བསྡུ་ཡི་ར་དེ་ལས་ཡར་ཏེ་འབྲི་གུང་ལུ་ཏེ་ད་ང་བཅས་ར་ཏེ་ད་དང་ཕུ་ལས་སླབ་འདུག་མེན་ན། ཏེ་ས་སྐྱ་པ་དང་སྨན་པ་འདྲེན། འབྲི་གུང་པ་དང་ནོར་མ་འདྲེན། འབྲུག་པ་དང་མཐུ་མ་འདྲེན་ཟེར་མི་འདི་ཏེ་འབྲི་གུང་པའི་ཏེ་འདི་སྐྱོབ་པ་འཇིག་རྟེན་མགོན་པོ་ལུ་ཏེ་ཨ་ནཱ་ལས་ཁོ་གིས་ནཱ་ལས་འབུལ་བ་འདི་ཚུ་ཏེ་ང་བཅས་ཀྱི་འབྲུག་པའི་གི་ནཱ་གཡུས་ཁ་ལས་ཏེ་འབྲས་རྡོག་འདི་ཚུ་ཏེ་ག་ཡི་ར་ད་ཨ་ནི་སྦེ་ཕུལ། ཏེ་འབྲི་གུང་པ་ལུ་འབུལ་བ་གི་ཐུགས་མཉེས་མི་འདི་ཏེ་སངས་རྒྱས་རས་ཆེན་ཨིན་ཟེར་མས་པ། ད་ཨ་ནི་འབུལ་བ་ཕུལ། ད་ཨ་ནི་ལས་སྦེ་ཁོ་གི་བརྒྱུད་པ་ལས་མར་སྦེ་བྱུང་སྟེ་གིས་སྦེ་ཏེ་ཕྱིས་སུ་ཏེ་ནཱ་ལས་མར་ད་ཁོ་གི་གདན་ས་ནང་ལུ་ཆགས། དེ་ལས་ཁོ་རའི་གི་བརྒྱུད་འཛིན་སློབ་མ་འདི་ཚུ་བྱུང་དགོ་པ་ཏེ་སྨོ། ད་ཨ་ནི་སྦེ་བྱུངམ་ད་ལུ་ཏེ་ཕྱིས་སུ་བླ་མ་ལྷ་པ་གཟི་བརྗིད་དཔལ་ཟེར་མི་འདི་གི་སྐབས་ལས་ཏེ་ནཱ་ལས་ཏེ་ཁོ་རའི་གི་སློབམ་ཏེ་ཁ་དྲག་དབང་ཆེན་ཡོད་མི་ལེ་ཤ་ཐོན་ཏེ་གིས་སྦེ་ཏེ་ཤུགས་ཆེ་སུ་ཆེ་སུ་ཆེ་སུ་འགྱོ། ཏེ་ནཱ་ཐིམ་ཕུག་ལུ་ཏེ་ད་གདན་དྲངས། ད་ནཱ་ཐིམ་ཕུག་ལུ་སྦྱིན་བདག་ལེ་ཤ་ཐོན་ཐོནམ་མས་པ་ཏེ་ཨིན་མས། ཏེ་ཐིམ་ཕུག་ལུ་གདན་འདྲེན་ཞུ་སྦེ་ཞིནམ་ལས་སྦེ་ཏེ་ད་ང་བཅས་ར་ནཱ་ཐིམ་ཕུག་ལུ་ཏེ་གདོང་ངན་རྫོང་ཟེར་ད་རེས་བདེ་ཆེན་ཕོ་བྲང་འདི་མས། ཨ་ནི་བཏབ། ཏེ་མར་འབྱུང་བཞི་ནང་ལུ་འབྱུང་བཞི་བྱ་ཐེ་རྫོང་ཟེར་ད་དེ་ཚུ་འདི་ད་ཤུལ་ར་མིན་ནུག་མེན་ན་བཏབ། བྱེ་མའི་ནང་མར་བྱེ་མའི་ནང་མས། བྱེ་མའི་ནང་ལུ་བྱེ་མའི་ཏོག་མཁར་རྫོང་ཟེར་མི་ཚུ་བཏབ། ད་ཨ་ནི་བླ་མ་ལྷ་པའི་གི་ཆོས་ལུགས་ལེ་ཤ་འཕེལ་ཏེ་གིས་སྦེ་ཧ་ལམ་ཏེ་བླ་མ་ལྷ་པའི་གི་བརྒྱུད་འཛིན་འདི་ཚུ་བླ་མ་ལྷ་པ་འགོ་དང་པ་ཏེ་སངས་རྒྱས་རས་ཆེན་ཁོ་ར་འདི་ཏེ་ག་ལུ་མར་ཏེ་ད་དེ་འོག་ལུ་ལོ་ར་ལེ་ཤ་འགྱོ་སོང་མས། ཨ་ནི་མར་ཁོ་གི་བརྒྱུད་འཛིན་འདི་ཚུ་གིས་འབད་ཞིནམ་ལས་ད་ཧ་ལམ་དེ་ལས་ཏེ་སྦྱིན་བདག་མང་སུ་མང་སུ་སློབ་མ་མང་སུ་མང་སུ་འགྱོ་དགོ་ལས། དེ་ལས་ཁོང་ར་ཡུལ་ཕྱོགས་ཁ་བཞི་ལྷོ་ཡི་གི་ཏེ་དཔོན་ཨིནམ་བཟུམ་ཚུ་ཅིག་སྦེ་ཁོང་ར་གིས་ཁས་ལེན། རོགས་ཀྱིས་སྐྱེལ་མི་མེད་ས་ཅིག་རུང་ཏེ་ཁོང་ར་གིས་ཏེ་དེ་ཁ་བཟེད་ཚུ་ཅིག་སྦེ་ཞལ་གྱིས་བཞེས་ཚུ་ཅིག་སྦེ་མཛད་མཛདཔ་ཨིན་པས། ད་ཨ་ནི་སྦེ་ད་ཨ་ནི་གི་སྐབས་ལུ་ཏེ་ཁོང་ནཱ་ཧེ་མ་རུ་ཕ་ཇོ་འབྲུག་སྒོམ་མ་བྱོནམ་ལས་ཏེ་ཁོང་ནཱ་གནས་གཞི་གདན་ས་བཏབ་སྟེ་གིས་སྦེ་གཞིས་ཆགས་ཆགསཔ། ཏེ་ད་དུས་རབས་13པའི་ནང་ལུ་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་གི་ཏེ་ད་དབོན་རས་ག་ཅི་ལོ་ཚའོ་ཏེ་དབོན་རས་དར་མ་སེང་གེ། དབོན་རས་དར་མ་སེང་གེ་གིས་སྦེ་ཏེ་ད་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་སྨོ། ཏེ་བླ་མའི་གི་ལུང་བསྟན་དང་འཁྲིལ་ཏེ་ང་བཅས་ཀྱི་ལྷོ་ལུ་ཡར་ལས་མར་ནཱ་བཏངམ་སྨོ། ཏེ་ནཱ་ལས་ནཱ་བཏངམ་ད་ལུ་ཨ་ནི་ཕ་ཇོ་འབྲུག་སྒོམ་ཞིག་པོ་གི་བྱང་ཤེས་གཙོ་བོ་འདི་ཏེ་ཨ་ནི་བླ་མ་ལྷ་པ་ཨིན་མས། ཨ་ནི་གི་སྐབས་ལུ་དེ་ཁར་གནས་རྙིང་པ་ནཱ་ལྷོད་ར་མ་ལྷོད། གནས་རྙིང་པ་འདི་དུས་རབས་14ནང་15ནང་ཅིག་ཁར་གི་ནང་ལུ་གནས་མ་བཅའ་བ་ཏེ་ཨིན་མས། ད་ཨ་ནི་བླ་མ་ལྷ་པ་གི་ཏེ་ད་བརྒྱུད་འཛིན་འདི་ཚུ་གིས་ཏེ་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་ནཱ་སྡོད་ནི་མེད་ཟེར། ཁམས་ཀྱི་ཁམས་ཕྲུག་ནཱ་དེ་སྦེ་སྡོད་མི་ཆོག་ཟེར། ད་ཨ་ནི་སྦེ་ག་དེ་སྦེ་ངོ་ལོག་རྐྱབ་རུང་མ་ལོག་པར་དེ་ཚུ་ཕར་རྟོགས་ལྡན་ཕ་ཇོ་གི་རྣམ་ཐར་ནང་ལུ་ཁ་གསལ་སྦེ་ར་ཡོད། ད་དེ་ཚུ་ཞུ་སྡོད་པ་ཅིན་ཏེ་ང་བཅས་ར་རྣམ་ཐར་ངོ་མ་འདི་གུ་རྣམ་ཐར་གནོདཔ་མས་པ་ལགས། བར་ན་གུ་ལས་ཕར་ཕར་དང་ཚུར་ག་ཁ་གུ་ཁ་ནང་ཕར་ལེ་ཤ་འཛུལ་ནི་འདི་བཞག་དགོ་པས། ད་ཨ་ནི་སྦེ་ཏེ་ཧེ་མ་ང་བཅས་ཀྱི་དང་པ་ར་དཔལ་ལྡན་འབྲུག་པ་ལུ་ངོ་རྒོལ། དཔལ་ལྡན་འབྲུག་པའི་གི་ཆོས་ལུགས་དང་པ་ཏེ་ང་བཅས་ར་ཕ་ཇོ་འབྲུག་སྒོམ་ཞིག་པོ་གིས་ཏེ་ནཱ་ལུ་བཙུགས་པའི་གི་སྐབས་ལུ་ཏེ་ཁོང་གིས་ཏེ་ད་ཕ་ཇོ་འབྲུག་སྒོམ་ཞིག་པོ་ལུ་ངོ་ལོག་རྐྱབ། ལམ་ཁ་ལས་སྒུག་རྐུབ་སེ་རྐྱབ་རུང་མ་ནུས། ལོག་ཤུལ་ཤུལ་ལས་དམག་བཏང་ཡར་མདོ་སྡེ་ནང་ལུ་དམག་བཏང་མི་གི་སྐབས་ལུ་ཏེ་ཕ་ཇོ་འབྲུག་སྒོམ་ཞིག་པོ་ཟེར་མི་འདི་རུང་ཏེ་ད་གྲུབ་བརྙེས་ལུ་མངའ་བརྙེས་པའི་གི་རྣལ་འབྱོར་པ་འབད་ནི་འདི་གིས་དེ་ལས་ཏེ་ཡར་འཁོར་ལོས་སྒྱུར་བའི་རྒྱལ་པོ་ལུ་སྤྲུལ། ཏེ་ད་ཨ་ནི་སྦེ་སྤྲུལ་ཏེ་ག་ཅི་ལོ་དཔུང་ཚོགས་ཡན་ལག་བཞི་སྦེ་སྤྲུལ་འདི་གིས་སྤྲུལ་པ་གི་དམག་གིས་སྦེ་ཁོང་ཡར་གླགས་མ་ཁེལ་བར་ད་ཨ་ནི་སྦེ་སྡོད་སྡོད་པའི་ལོ་རྒྱུས་ཨིན། དེ་ལས་མཐུ་རྐྱབ། མཐུ་རྐྱབ་སྟེ་འབད་ས་ཅིག་རུང་མཐུ་གིས་གླགས་མ་ཁེལ། དེ་ལས་ཡུདཔ་ཅིག་ལས་ག་ནི་འབད་མ་ཚུགས་པར་དེ་ལས་ཏེ་གསོལ་ཚོགས་ནང་ལུ་དུག་བླུགས་དྲངས་ཏེ་གིས་སྦེ་ཏེ་དེ་ཚུ་གིས་ཏེ་རྟོགས་ལྡན་ཕ་ཇོ་རིན་པོ་ཆེ་ལུ་གླགས་མ་ཁེལ་བའི་གི་ལོ་རྒྱུས་ཡོད་ལགས། ད་ཨ་ནི་སྦེ་ཏེ་ཨ་ནི་ཅིག་འདི་དེ་ལས་ཨ་ནི་དཔལ་ལྡན་འབྲུག་པའི་གི་བསྟན་པ་ལུ་ངོ་རྒོལ་རྐྱབ་ནི་འདི་ཏེ་ད་དུས་རབས་13ནང་ལུ་འགོ་བཙུགས་ད་ཡི། བླ་མ་ལྷ་པ་གིས། མ་པ་ཁོང་ར་ཆོས་ལུགས་འདི་འབྲི་གུང་བཀའ་བརྒྱུད་ཨིན་མས། ཨ་ནི་བླ་མ་ལྷ་པའི་གི་བརྒྱུད་འཛིན་འདི་ཚུ་གིས་སྦེ་འབད་ཞིནམ་ལས་དེ་ལས་ཏེ་དཔལ་ལྡན་འབྲུག་པའི་གི་ཆོས་སྲིད་ང་བཅས་ར་དཔལ་འབྲུག་པ་རིན་པོ་ཆེ་དུས་རབས་17པའི་ནང་ལུ་ནཱ་བྱོན་ཙམ་ད་ལུ་ཡང་ཏེ་ནཱ་ཐིམ་ཕུག་གི་ཁ་ཐུག་ལུ་ཏེ་གོ་ཏེ་ཁོང་ཡང་གནམ་མེད་ས་མེད་དབང་ཤུགས་ཆེ་དྲགས་སྦེ་སྡོད་ནུག་པ་ཏེ་སྨོ། ད་ཨ་ནི་སྦེ་འབད་དེ་ལས་ཏེ་ང་བཅས་ར་ཁ་ཙ་ཁ་ཉིནམ་ཡར་འགོ་ལས་ཐོན་ཡོད་སྨོ། དཔལ་འབྲུག་པ་རིན་པོ་ཆེ་ཏེ་ཧེ་མ་ནཱ་སྤང་རི་ཟམ་པ་ལས་སྦེ་དེ་ལས་ཏེ་ཕར་སྤ་རོ་ལུ་བྱོན་མི་གི་སྐབས་སུ་ཡང་ཏེ་ཕར་ལས་རྡོ་སྔོན་རྫོང་གི་ཕར་ལས་ལམ་མར་བཏང་མ་བཏུབ་པར་ཏེ་ཚུར་ཞིང་གི་སོ་བདའ་སྟེ་གིས་སྦེ་ཏེ་རི་གི་མཚམས་བདའ་སྟེ་གིས་སྦེ་ཡར་དབང་འདུས་རྩེ་ལས་སྦེ་ཏེ་ཆོས་འཁོར་རྩེ་ལས་སྦེ་བྱོན་མི་གི་ཏེ་ལོ་རྒྱུས་འདི་ཚུ་འགོ་ལས་ཐོན་ཡོད་སྨོ། ད་ཨ་ནི་འདི་ཚུ་བླ་མ་ལྷ་པ་ཨིན་ལགས། དུས་རབས་འབད་བ་ཅིན་ཏེ་རུང་ཧ་ལམ་ཏེ་དུས་རབས་12པའི་གི་སྨད་ཙམ་ཅིག་ལས་ནཱ་ཆགས་ཆི་ནུག། དུས་རབས་13པའི་ནང་ལུ་ཏེ་ང་བཅས་ར་ཕ་ཇོ་འབྲུག་སྒོམ་ཞིག་པོ་འོང་མི་གི་སྐབས་ལུ་ཡང་ཁོང་གིས་གནམ་མེད་ས་མེད་ཀྱི་ཏེ་ད་འབྲུག་པའི་གི་ཆོས་ལུགས་འདི་ནཱ་བཙུགས་ནི་མེད་པའི་གི་ད་འགལ་ཟླ་གནམ་མེད་ས་མེད་འབད། ཨིན་རུང་ཡང་ཏེ་ད་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་ལུ་གླགས་མ་རྙེད། དེ་ལས་མར་རིམ་པ་བཞིན་དུ་སྦེ་ཏེ་ང་བཅས་ར་ཏེ་དཔལ་འབྲུག་པ་རིན་པོ་ཆེ་བྱོན་ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས་པའི་སྐོར་ལུ་ངོ་ལོག་ངོ་མ་རྐྱབ་མི་ཅིག་འགོ་བདག་འདི་ཅིག་ཁོ་ཨིན་ལགས། དེ་ལས་བླ་མ་ཁག་ལྔ་ཡི་གི་གཙོ་བོ་སྦེ་ད་ཅིག་བླ་མ་ལྷ་པ་ཨིན། ཨིན་རུང་ཁོང་ག་དེ་སྦེ་ར་འབད་དེ་འབད་ས་ཅིག་རུང་ཏེ་དཔལ་ལྡན་འབྲུག་པ་ལུ་གླགས་མ་ཁེལ། གླང་ཆེན་བརྒྱ་བྱིན་གྱིས་སེང་གེ་གཅིག་ལུ་གླགས་མ་ཁེལ་ཟེར་སླབ་དོ་བཟུམ་སྦེ་ལོག་ལངས་རྒྱུ་ལུ་ཏེ་ཁོང་ར་ཏེ་ད་ཁོང་རའི་གི་རྫོང་གཞན་མ་ག་ཅི་ལོ་བེ་མེ་ག་ཅི་འབྱུང་བཞི་བྱ་ཚན་རྫོང་ལོ་བེ་མེ་ཏོག་ཁ་རྫོང་ལོ་ཟེར་མི་འདི་ཚུ་ཆ་མཉམ་ར་མེ་བཏང་། ཅ་ལ་འདི་ཚུ་ག་ཡི་འཐུ་འབག་ཏེ་རྫོང་གཞི་འདི་ཚུ་མེ་སྤར་བཞག་སྦེ་ཁོང་ར་ཡར་བོད་ཁ་ཐུག་ལུ་ཁོང་ར་གི་བརྒྱུད་འཛིན་སློབ་མ་དང་བཅས་པ་སྦེ་འགྱོ་འགྱོཝ་ད་ལུ་དེ་ལས་མར་བདེ་ཆེན་ཕོ་བྲང་གི་ད་རེས་རྫོང་རྡོ་སྔོན་རྫོང་འདི་དེ་ལས་ཏེ་མེ་སྤར་མ་ཚུགསཔ་ཅིག་བར་ན་ཁོ་ཏེ་དཔལ་ལྡན་འབྲུག་པའི་གི་ཕྱག་ལུ་ཚུད་ཚུད་ཚུདཔ་ཨིན། ཨ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབད་འབད་དེ་ལས་ཏེ་ད་རྡོ་སྔོན་རྫོང་འདི་ཏེ་དཔལ་ལྡན་འབྲུག་པའི་གི་ཕྱག་ལུ་ཚུད། ཏེ་ལོག་ཤུལ་ཤུལ་ལས་དེ་ནང་ལུ་རྡོ་རྗེ་འཇིགས་བྱེད་ཀྱི་སྒོ་ལས་རྒྱས་སྤྲས་ཏེ་གིས་སྦེ་ཏེ་བཀྲ་ཤིས་ཆོས་རྫོང་ཟེར་ཏེ་ཨ་ནི་སྦེ་བཟོ་བཟོཝ་སྨོ། ཏེ་ད་རེས་བདེ་ཆེན་ཕོ་བྲང་ཟེར་སླབ་མས། བཀྲ་ཤིས་ཆོས་རྫོང་འདི་མར་སྤོ་ད་ཞིནམ་ལས་ཏེ་ཧེ་མ་བཀྲ་ཤིས་ཆོས་རྫོང་མར་མེད་པ་ཏེ། རོགས་ཧེ་མ་མར་རོགས་གླང་ཇོ་ཕ་ཁ་པ་གི་ཕ་གཞིས་མས་སྨོ་མར། ད་རེས་བཀྲ་ཤིས་ཆོས་རྫོང་ཡོད་ས་ནང་མར་བཏང་མས། ད་ཨ་རིག་གི་སྦུག་ལུ་ཨིན་མས་མེན་ན་ཏེ། ད་ཨ་ནི་སྦེ་མས། ད་ཨ་ནི་སྦེ་ད་དེ་ལས་གཉིས་པ་འདི་བླམ་ཁག་ལྔ་ཡི་གི་ནང་ལས་གཉིས་པ་འདི་བླམ་གནས་རྙིང་པ་ཨིན་མས། གནས་རྙིང་པ་ཟེར་མི་འདི་ཏེ་ཧེ་མ་འབྲུག་པ་བཀའ་བརྒྱུད་མས། ཁོ་ར་དང་པོ་ཆོས་ལུགས་ཁོ་ར་ངོ་མ་བྱུང་ས་འདི་ཏེ་ད་ཆོས་རྗེ་ག་ཅི་ལོ་རྒྱལ་བ་རྒོད་ཚང་པའི་གི་སློབ་མ་མོས་གུས་རང་དང་མཉམ་པ་ནེ་རིང་པ་ཟེར་མི་འདི་མས། ད་རྒྱལ་བ་རྒོད་ཚང་པ་ལུ་མོས་གུས་རང་དང་མཉམ་པ་ཞེ་བཅད་རང་དང་མཉམ་པ་ཟེར་ད་མཉམ་པ་བཞི་ནང་བརྩི་ནི་ཡོདཔ་སྨོ། ཨ་ནི་གི་གྲས་ལས་མོས་གུས་རང་དང་མཉམ་པ་ནེ་རིང་པ། ཨ་ནི་གི་ནང་ལས་དེའི་གི་སློབ་མ་གངས་ཅན་ཤཱཀྱ་དཔལ་ཟེར། ད་ཨ་ནི་ནེ་རིང་པ་གི་སློབ་མ་ཨིན་མས། སྟོད་འབྲུག་མས་པ་ཏེ་དེ་ཚུ་ཁོང་ཨིན་མས། ད་ཨ་ནི་སྦེ་གངས་ཅན་ཤཱཀྱ་དཔལ་འདི་ཚུ་གིས་དེ་ལས་ཉང་སྟོད་ཡར་བོད་ཉང་སྟོད་རྒྱ་རིགས་ཀྱི་ཏེ་གནས་རྙིང་དགོན་པ་ལུ་གདན་ས་བཏབ་སྟེ་གིས་སྦེ་ཨ་ནཱ་ལུ་གནས་ཆགས་ཏེ་བཟུང་ཞིནམ་ལས་ཨ་ནི་གནས་རྙིང་པ་ཟེར་བཏགས་བཏགསཔ་ཨིན་མས། དེ་ས་ཆ་གི་མིང་ཨིན་མས་པ་ཏེ་དེ་ཚུ། ཆོས་ལུགས་ཀྱི་མིང་མེན་པས། ཆོས་ལུགས་ཁོ་ར་ཏེ་སྟོད་འབྲུག་མས་ཨིན་མས། འབྲུག་པ་བཀའ་བརྒྱུད་མས། ད་ཨ་ནི་ལས་ཏེ་ཨ་ནི་སྦེ་གདན་ས་ཡར་བཏབ་ཞིནམ་ལས་རྒྱ་རིགས་ག་ཅི་ལོ་ཉང་སྟོད་རྒྱ་རིགས་ཀྱི་གནས་རྙིང་དགོན་པ་ལུ་ཏེ་གདན་ས་བཏབ་བཞུགས་ནི་འདི་གིས་གནས་རྙིང་པ་ཟེར་ཏེ་དེ་སྦེ་གྲགས་འོང་། དེ་ལས་སྦེ་བརྒྱུད་འཛིན་བླ་མ་འཆི་མེད་རབ་རྒྱས་ཟེར་ཨ་ནི་ཚུན་ཚོད་ནང་འཁོད་ལུ་ཁོང་ང་བཅས་ར་འབྲུག་པ་བཀའ་བརྒྱུད་སྦེ་ར་སྡོད་ནུག། བརྒྱུད་འཛིན་ཨ་ནི་གི་བརྒྱུད་འཛིན་བླ་མ་གནས་རྙིང་གི་བརྒྱུད་འཛིན་བླ་མ་འཆི་མེད་རབ་རྒྱས་ཟེར་མི་འདི་གི་སྐབས་ལུ་ཁོ་གནམ་མེད་ས་མེད་ཀྱི་བཤད་པའི་གི་ཆོས་ལུ་དགའ་སྟེ་གིས་སྦེ་ད་དུས་རབས་14པའི་ནང་ཨིན་མས་སྨོ། དེ་ལས་ང་བཅས་ཀྱི་འཇམ་མགོན་བློ་བཟང་གྲགས་པའི་གི་ཞབས་ས་ལུ་བཅར། དེ་ལས་ཏེ་འབྲུག་པ་བཀའ་བརྒྱུད་པའི་གི་ཆོས་ལུགས་འདི་སྤངས། ཏེ་དགེ་ལུགས་པའི་གི་ཆོས་ལུགས་ལུ་འགྱུར་འགྱུརཝ་ཨིན་པས་ཁོ་གིས། ཨ་ནི་བླ་མ་འཆི་མེད་རབ་རྒྱས་ཟེར་མི་འདི། དེ་ལས་རི་བོ་དགེ་ལྡན་པ་བྱུང་ཞིནམ་ལས་ཏེ་ལོག་ཤུལ་ཤུལ་ལས་ད་ཨ་ནི་བླ་མ་འཆི་མེད་རབ་རྒྱས་འདི་ཏེ་ནཱ་ང་བཅས་ཀྱི་འབྲུག་ཁ་ཐུག་ལུ་བྱོན། དེ་ལས་ཕར་སྤ་རོ་གི་ཕྱོགས་སུ་ལུ་ཏེ་འགྲོ་དོན་མཛད། ཕར་ལུ་སྦྱིན་བདག་འདི་ཚུ་ཡང་བཅས་སྦེ་སྦེ་ཏེ་སྤ་རོ་ནག་མོ་ཆེ་ཟེར་ཏེ་ཡོད་པའི་གི་ཨ་ནི་རི་ལུ་ཏེ་རྫོང་བཏབ་སྟེ་གིས་སྦེ་དེ་ནང་ལུ་མ་དགོན་བཟུང་། དེ་ལས་སྦེ་འབད་ཞིནམ་ལས་ཏེ་མར་གལ་ཏེ་བླ་མ་ད་དེ་ཚུ་ད་རེས་ནངས་པ་ང་བལྟ་བ་ཅིན་བྱང་ཁོག་སྦེ་འོང་། ཨ་ནི་ཚུ་འཚོལ་འགྱོ་བ་ཅིན་ཏེ་ང་བཅས་འདི་མ་ལྷོད་པར་མི་ཤེས་པས་སྨོ། དེ་ལས་གལ་ཏེ་བླ་མ་ནང་གལ་ཏེ་བླ་མ་ནང་འདི་ཏེ་ད་ལྟོ་ཡོདཔ་ཏེ་ཨིན་མས། དེ་ལས་ལྕང་དཔལ་རི་དགོན་པ། ལྕང་དཔལ་རི་དགོན་པ་འདི་ཏེ་དགོན་མི་གི་གཙོ་བོ་ཅིག་ཨིན། ཏེ་ད་ལྟོ་ལྷ་ཁང་ཐོག་གཅིག་འབད་མི་ཅིག་ལུས་ཏེ་ཡོད་ཨིན་མས། དེ་ལས་ལྕང་ཟམ་ཏོག་ཏེ་ནཱ་ལྕང་ཟམ་ཏོག་འདི་ནཱ་ཨིན། ནཱ་ལྕང་ཟམ་ཏོག་ཨིན་མས། ནཱ་གི་ལྕང་ཟམ་ཏོག། དེ་ལས་ཨ་ནི་འདི་ཚུ་ལུ་དགོན་ལཱ་བཏབ། ལྕང་ཟམ་ཏོག་ཁ་ཟེར་མི་ཕར་སྤ་རོ་ལུ་ར་འོང་མས་ཡ། སྤ་རོ་གི་ཁ་ཐུག་མས་ཨིན་མས། ད་དེ་ལས་མར་ནཱ་ཐིམ་ཕུག་གི་ཁ་ཐུག་འབད་བ་ཅིན་ཐིམ་ཕུག་ཁ་ཐུག་འབད་བ་ཅིན་དཀར་སྦྱིས་བྱ་སེ་རྫོང་། ཏེ་དེ་ད་རེས་ནངས་པ་ཏེ་གྱང་ཁོག་ཅིག་ཡོད་པའི་ལོ་རྒྱུས་ཅིག་འདུག། དཀར་སྦྱིས་བྱ་སེ་རྫོང་བཏབ་སྟེ་གི་སྦེ་དེ་ནང་ལུ་གཙོ་བོ་ཁོང་རའི་གི་མ་དགོན་སྦེ་བཟུང་། དེ་ལས་མར་སྦེ་ཏེ་ང་བཅས་ར་མར་ད་རེས་མར་ས་དམར་རྫིང་ཁ་སྨོ། ཏེ་ཇོ་བོ་རིན་པོ་ཆེ་གནམ་མེད་ས་མེད་བྱིན་རླབས་ཅན་ཡོད་ས་འདི་མས། ཏེ་ད་ནཱ་ཐིམ་ཕུག་ལུ་ཐིམ་ཕུག་གི་ཚུར་ལུ་ཁ་ཐུག་ལུ་ས་དམར་རྫིང་ཁ། དེ་ལས་མར་ཚ་ལི་དགོན་པ། དེ་ལས་ད་རེས་མར་བར་པའི་ལྷ་ཁང་འདི་ད་ད་རེས་ནངས་པ་ང་བཅས་ར་གྲྭ་ཚང་གི་ཁ་ཐུག་ལུ་ཏེ་མར་མི་ཏེ་བླམ་འདི་ཚུ་ནཱ་ལས་མར་བསྐྱལ་ཏེ་ར་ཡོད། དེ་ལས་འོང་བླ་མ་ལུང་ཨ་ནི་འདི་ཚུ་ནང་ལུ་ཏེ་དགོན་འདི་ཚུ་བཏབ། ཏེ་དགོན་སྡེ་ལེ་ཤ་བཏབ་ནུག་པ་ཏེ། དེ་ལས་ཕར་ཐེད་ཀྱི་ཕྱོགས་སུ་འབད་བ་ཅིན་བར་གྲོ་བྱེ་མའི་རྫོང་ཟེར་མི་འདི་བཏབ་སྟེ་གི་སྦེ་མ་དགོན་སྦེ་བཟུང་། དེ་ལས་བྱང་དམར་པོ་ལོ་བར་གྲོ་དྭངས་གསལ་ལོ་ཟེར་ལེ་ཤ་ཡོད་དོ་མས། ད་དགོན་ལཱ་ལེ་ཤ་བཏབ་སྟེ་གི་སྦེ་ཏེ་གནས་རྙིང་པའི་གི་ཏེ་ད་ཆོས་ལུགས་ཏེ་ལེ་ཤ་ཅིག་ར་ང་བཅས་ནཱ་ལུ་དར་ཏེ་གི་སྦེ་ཏེ་ཧ་ལམ་དུས་རབས་14པའི་གི་སྨད་ཙམ་ཅིག་ལས་ནཱ་འཛུལ་འཛུལ་འོང་ནི་མས། དེ་ལས་ད་ཨ་ནི་གི་ཏེ་ད་ང་བཅས་ར་ཨ་ནི་བླ་མ་གནས་རྙིང་པ་ཏེ་འཆི་མེད་རབ་རྒྱས་ཀྱི་བརྒྱུད་འཛིན་འདི་ཚུ་རིམ་པ་བཞིན་དུ་ད་ཁོ་ར་འདི་ཏེ་དགོངས་པ་རྫོགས་ནི་འོང་སྟེ་སྨོ་ཤིག་ལགས། ཏེ་རིམ་པ་བཞིན་དུ་བྱོན་ཏེ་གི་སྦེ་དེ་ལས་ཏེ་གནས་རྙིང་རྗེ་བཙུན་ཟེར་མི་འདི་གི་སྐབས་མས། ང་བཅས་ནཱ་དཔལ་འབྲུག་པ་རིན་པོ་ཆེ་ལུ་ངོ་ལོག་རྐྱབ་དུས་རབས་17པའི་ནང་ལུ་གནས་རྙིང་རྗེ་བཙུན་ཟེར་མི་འདི་གི་སྐབས་ཏེ་བླ་མ་ཁག་ལྔ་ཡི་གི་གཙོ་བོ་སྦེ་ཏེ་ཐིམ་ལས་བརྟེན་ཏེ་གི་སྦེ་ཏེ་གདན་ས་ཏེ་ད་ད་རེས་ནངས་པ་གནས་རྙིང་པའི་གི་གདན་ས་ཡོད་མི་འདི་ཚུ་ཆ་མཉམ་ཏེ་ང་བཅས་ར་ལུ་ཡོད་མི་འདི་ཚུ་ཏེ་ད་མར་ཐིམ་ཕུག་འབད་བ་ཅིན་ས་དམར་རྫིང་ཁ་ཨིན་མས། དེ་ལས་མར་ག་ཅི་ལོ་བར་པའི་ལྷ་ཁང་འདི་ཚུ་ཏེ་ད་ང་བཅས་ར་གྲྭ་ཚང་གི་ཕྱག་ལུ་ཡོད་སྨོ་ཤིག་ལགས། དེ་ལས་ཕར་ལྕང་དཔལ་རི་དགོན་པ་ལུ་ཧེ་མ་ལྷ་ཁང་ཐོག་ལྔ་ཡོད་པས་ཟེར་འོང་གྱང་ཐོག། ཨ་ནི་ཐོག་ལྔ་པོ་འདི་དེ་ལས་ཏེ་ལོག་ཤུལ་ཤུལ་དཔལ་ལྡན་འབྲུག་པའི་གི་ད་ཅིག་ཁར་ཏེ་བྱང་ཕྱད་རྐྱབ་དམག་རྐྱབ་ད་ལུ་ཏེ་ཡར་ལས་མར་ཐོག་རེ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 ་སྦེ་བརྡལ། ཏེ་དཔལ་ལྡན་འབྲུག་པའི་གི་ཏེ་སྒརཔ་འདི་ཚུ་གིས་སྨོ་ཏེ་བརྡལ་ཏེ་འོངམ་ད་ལུ་དེ་ལས་མར་ཐོག་གཅིག་གུ་ལྷོདཔ་ད་འོག་གི་འདི་འཇིགས་བྱེད་ཀྱི་ལྷ་ཁང་ཨིན། ད་ཨ་ནི་འཇིགས་བྱེད་འདི་གིས་གསུང་བྱོན་ད་པས་ཟེར་མས། ད་ཨ་ནི་ང་སྡོད་ས་སྦེ་བཞག་གནང་ཟེར། ཨ་ནི་ལས་བརྟེན་ཏེ་གི་སྦེ་ད་ལྟོ་ཕར་རྟེན་གྱི་གཙོ་བོ་འཇིགས་བྱེད་ཨིན། ཏེ་ད་ལྟོ་ཐོག་གཅིག་འབད་མི་ཅིག་མཇལ་ནི་ཡོད་པ་སྨོ་ཤིག། དེ་ལས་ད་དགེ་ལྡན་ཤིང་རྟ་པ་ཨིན་མས། བླམ་ཁག་ལྔ་གི་ནང་ལས་དང་པོ་འདི་ལྷ་པ། གཉིས་པ་འདི་གནས་རྙིང་པ། ལྷ་པ་འདི་འབྲི་གུང་བཀའ་བརྒྱུད། གནས་རྙིང་པ་འདི་ཧེ་མ་ང་བཅས་ར་འབྲུག་པ་བཀའ་བརྒྱུད་ར་ཨིན་མས། ལོག་ཤུལ་ཤུལ་དགེ་ལུགས་ལུ་འགྱོ་འགྱོཝ་མས། ད་དེ་ལས་གསུམ་པ་དགེ་ལྡན་ཤིང་རྟ་པ་ཟེར་མི་འདི་ཏེ་ང་བཅས་ར་དུས་རབས་14པའི་ནང་ལུ་ཏེ་རྒྱལ་བ་ཙོང་ཁ་པའི་གི་ཞལ་སློབ་ཏེ་གྲུབ་བརྙེས་རྡོ་རྗེ་གསུམ་ཟེར་ཏེ་འདུག་པ། རོགས་སྔགས་ཀྱི་ནང་ལས་གྲུབ་པ་བརྙེས་པའི་གི་ད་སློབ་མ་རྡོ་རྗེ་གསུམ་གྱི་ནང་ལས་འཕན་ཡུལ་བ་དཔལ་ལྡན་རྡོ་རྗེ་ཟེར་མི་འདི་མས། ད་ཨ་ནི་ལོ་འདི་གྲུབ་ཐོབ་ཆེན་པོ་ཨིན་མས་རོགས། ད་ཨ་ནི་ལོག་ཤུལ་ཤུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་རྗེས་སུ་བཟུང་། ཏེ་ད་དག་སྣང་འདི་ཚུ་ཡང་ཏེ་བཀའ་བབས་ཚེ་སྒྲུབ་རྡོ་རྗེ་གི་སྲོག་ཤིང་ཟེར་མི་གི་དག་སྣང་འདི་ཚུ་བབས། ད་ཨ་ནི་གི་ཆོས་སྐོར་འདི་ཚུ་ཉམས་བཞེས་མཛད་དེ་གི་སྦེ་ཏེ་ཡར་ཇོ་མོ་ལྷ་རི་སྒང་ལུ་བཞུགས་བཞུགསཔ་ཨིན་པས་ཨིན་མས། འཕན་ཡུལ་བ་དཔལ་ལྡན་རྡོ་རྗེ་འདི་གྲུབ་ཐོབ་ཨིན་མས། ཏེ་ཞུ་བ་ད་ཨ་ནི་གི་ཏེ་ཇོ་མོ་ལྷ་རི་སྒང་ལས་མར་འབད་ཞིནམ་ལས་ཏེ་ང་བཅས་ཀྱི་འབྲུག་ལུ་ཐག་ཉེ་བ་ཏེ་སྨོ། ཇོ་མོ་ལྷ་རི་སྒང་ཏེ་ཕྱི་ང་བཅས་ར་འབྲུག་པའི་གི་སྦེ་བརྩིཝ་མས་མེན་ན་སྨོ། ད་ཨ་ནི་འབདཝ་ད་ལུ་ད་ཨ་ནི་གི་རིང་ལུགས་འཛིན་མི་ལས་མར་སྦེ་འབད་ཞིནམ་ལས་ད་ཨ་ནི་གི་སློབམ་ཏེ་ཐོན་ཏེ་གི་སྦེ་བླ་མ་ཁོ་ར་མེན་མས། ཁོ་རའི་གི་སློབམ་འགའ་ཞིག་གིས་དེ་ལས་སྦེ་དེ་ལས་ཏེ་ཡར་དང་པ་ར་གླིང་བཞི་འབྲོག་དགོན་པ་ཟེར་ད་རེས་གླིང་བཞི་གཡུལ་རྒྱལ་རྫོང་བཏབ་ས་གི་ཨ་ནཱ་ཅིག་ཁར་ཨིན་མི་ལོ་རྒྱུས་སླབ་སྟེ་གླིང་བཞི་འབྲོག་དགོན་པ་བཏབ། དེ་ལས་མགར་ས་གི་ཕྱོགས་ལུ་ཏེ་མགར་ས་ཤིང་རྟ་དགོན་ད་ཨ་ནི་འདི་ཚུ་བཏབ་སྟེ་གི་སྦེ་ཏེ་ང་བཅས་ར་དཔལ་ལྡན་འབྲུག་པ་རིན་པོ་ཆེ་མགར་ས་གི་ཕྱོགས་ལས་མར་ཏེ་ཡར་ལས་མར་ལ་ཡར་ལས་མར་བྱོནམ་ད་ཏེ་མར་ད་བྱོན་མ་བཏུབ་མི་ཁོང་འབད་དེ་འབད་དེ་སྨོ་ཤིག། ད་ཨ་ནི་མས་ལགས། མགར་ས་གི་ཕྱོགས་ལུ་ཤིང་རྟ་དགོན་ལོ་ཏེ་སྣང་གསལ་དགོན་ལོ་ཟེར་མི་འདི་ཚུ་ཨ་ནི་ཚུ་ཆ་མཉམ་ར་ཏེ་ཁོང་གི་ལོ་དགེ་ལྡན་ཤིང་རྟ་པའི་གི་མས་པ། ཏེ་ཚོགས་པ་བཅང་སྟེ་གི་སྦེ་ད་ཨ་ནི་གི་སྐབས་ལུ་ང་བཅས་ར་ཆོས་ལུགས་བཀའ་གདམས་གསར་མ་ཟེར་ཏེ་གྲགས་པའི་གི་ཏེ་རི་བོ་དགེ་ལྡན་པའི་གི་རིང་ལུགས་འཛིན་པ་འདི་ཚུ་དེ་སྦེ་བྱོན་བྱོནམ་ཨིན་པས་ལགས། ད་ཨ་ནི་ལོག་ཤུལ་ཤུལ་ལས་ཏེ་ཁོང་ཏེ་ད་བླ་མ་ཁག་ལྔ་གི་ནང་ལས་ཏེ་ད་ཡར་གནས་རྙིངམ་དང་ལྷ་པའི་གི་འོག་ལས་ར་ཏེ་དགེ་ལྡན་ཤིང་རྟ་པ་འདི་མས་པ། ཅིག་ཏེ་དགེ་ལྡན་ཤིང་རྟ་པ་འདི་ཚུ་ཡང་ཏེ་ལོག་ཤུལ་ཤུལ་ཏེ་ང་བཅས་ར་དཔལ་ལྡན་འབྲུག་པ་ལུ་ཏེ་ངོ་ལོག་རྐྱབ་པའི་གི་རྐྱེན་ལས་བརྟེན་ཏེ་གི་སྦེ་ཏེ་གདན་ས་རྩ་མེད་ལུ་བཏང་སྟེ་གི་སྦེ་ཏེ་ཁོང་ར་ཡང་ནཱ་ལས་གཡུལ་ཐོན་ཏེ་ཏེ་འགྱོ་དགོ་པའི་དེ་སྦེ་བྱུང་བྱུངམ་ཨིན་པས་ཨིན་མས། ད་ཨ་ནི་འདི་ཚུ་ད་ཨ་ནི་བླ་མ་ཁག་ལྔ་ཡི་གི་ནང་ལས་ད་ཨ་ནི་གཙོ་བོ་འདི་ཡར་དང་པ་ལྷ་པ། གཉིས་པ་གནས་རྙིང་པ། གསུམ་པ་འདི་དགེ་ལྡན་ཤིང་རྟ་པ་ཨིན། ཏེ་རེ་པ་རེ་སྦེ་བྱང་ཤེས་རྐྱབ། ཡར་བོད་ལུ་འགྱོ། ཡར་གྱི་ཏེ་སྡེ་སྲིད་གཙང་པ་དང་གཅིག་ཁར་ཁ་འཐབ། ལོག་ཤུལ་ཤུལ་ལས་ད་རུང་བོད་དགའ་ལྡན་ཕོ་བྲང་གི་དབང་ས་ཞིནམ་ལས་དགེ་ལུགས་དང་གཅིག་ཁར་ཁ་འཐབ་མི་འདི་ནཱ་གནས་རྙིངམ་དང་ཏེ་ང་བཅས་ར་ག་ཅི་ལོ་དགེ་ལྡན་ཤིང་རྟ་པ་འདི་ཚུ་ཁོང་ར་ཆོས་ལུགས་གཅིག་མས་པ་ཏེ། ད་ཨ་ནི་ཆོས་ལུགས་ཀྱི་ཁ་ཐུག་ལུ་སྦེ་འབད་ཞིནམ་ལས་ད་རུང་ཡར་ལས་མར་ཏེ་བོད་ལས་མར་དམག་ཁྲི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 ་ར་འོང་མི་འདི་ཨ་ནི་ཁོང་ཆ་ཁྱབ་ཀྱིས་ཁོང་ར་ནཱ་ལས་ཁོང་ར་གིས་ནཱ་འབད་མ་ཚུགས། དེ་ལས་ནཱ་ལས་བྱོག་ཡར་བོད་ལུ་འགྱོ། ཏེ་ཡར་དེ་ལས་ཏེ་ཧེ་མ་སྡེ་སྲིད་གཙང་པ་དང་གཅིག་ཁར་ཐེམ་ཁ་འཐབ། ལོག་ཤུལ་ཤུལ་རུ་ཏེ་བོད་གཞུང་དགའ་ལྡན་ཕོ་བྲང་གི་དབང་དགེ་ལུགས་པ་ལུ་འགྱུར་སོང་སྟེ་དགེ་ལུགས་ཀྱི་ཏེ་གཞུང་དང་གཅིག་ཁར་ཁ་འཐབ་སྟེ་གི་སྦེ་ཏེ་ནཱ་ལུ་ཨ་ནི་སྦེ་གནོད་པ་བརྩམས་བརྩམསམ་མས་ཟེར་ཞུ་ཡི། བླ་མ་ཁག་ལྔའི་གི་ནང་ལས་ཏེ་བཞི་པ་འདི་ཏེ་ལྕགས་ཟམ་པ་ཟེར་དེ་སྦེ་བརྩི་དགོ་མི་འདི་ད་ཅི་ང་ཞུ་དོ་བཟུམ་སྦེ་གྲུབ་ཐོབ་ལྕགས་ཟམ་པ་ཁོ་ར་ཏེ་ང་བཅས་ཀྱི་འབྲུག་ལུ་བྱོན་མི་ཁོ་དུས་རབས་15། ལ་ལུ་གིས་14ནང་ཨིན་ཟེར་མས། ལ་ལུ་གིས་15ནང་ཨིན་ཟེར་མས། ད་དུས་རབས་ད་ག་ལས་འགོ་རུང་14 15གི་བར་ན་ཁོ་ཨིན་མས་པ་སྨོ། ཏེ་ད་ཁོང་ནཱ་བྱོན་དགོ་མི་འདི་ཏེ་གྲུབ་ཐོབ་རིན་པོ་ཆེ་ལྕགས་ཟམ་ཟེར་མི་འདི་ཏེ་ད་ཟངས་མདོག་དཔལ་རི་ལུ་བྱོན་ཏེ་གི་སྦེ་ཏེ་ཨོ་རྒྱན་གུ་རུ་རིན་པོ་ཆེ་དང་གཅིག་ཁར་ཞལ་དངོས་སུ་མཇལ། ཨོ་རྒྱན་གུ་རུ་རིན་པོ་ཆེ་གིས་སྦེ་སྟོན་པ་རྡོ་རྗེ་སེམས་དཔའ་གི་སྐུ་མདུན་ལུ་བསྐྱལ་ཏེ་གི་སྦེ་དམ་ཆོས་རྫོགས་པ་ཆེན་པོ་འདི་ཚུ་ཏེ་ད་ཨོ་རྒྱན་སྟོན་པ་རྡོ་རྗེ་སེམས་དཔའ་ལས་སྐུ་དངོས་སུ་ཞུ་ཚུགས་པའི་གང་ཟག་ཨིན་མས། སྐུ་ལུས་འདི་གི་སྟེང་དུ་ལུ་ང་བཅས་ར་ཏེ་ནུབ་ཕྱོགས་ག་ཅི་ལོ་ཟངས་མདོག་དཔལ་གྱི་རི་བོ་ལུ་བྱོན་ཚུགས་པའི་གི་ཏེ་གང་ཟག་ཨིན་མས། ཨིན་མས། ས་ལ་གནས་པའི་གི་སེམས་དཔའ་ཆེན་པོ། ཏེ་ད་ཨ་ནི་ཏེ་ང་བཅས་ར་ཡར་ཁོ་ཡར་སྐྱིད་གྲོང་ཟེར་ཏེ་བོད་ལུ་སྐྱིད་གྲོང་འཕགས་པ་ཐུགས་རྗེ་ཆེན་པོ་གི་ད་ཇོ་བོ་གི་སྐུ་མདུན་ལུ་ཏེ་བཞུགསཔ་ད་ལུ་ཏེ་འཕགས་པ་ཐུགས་རྗེ་ཆེན་པོ་གིས་ལུང་བསྟན་ཏེ་ད་ཁྱོད་ནཱ་ལས་མར་ཕག་རི་གི་ཁ་ཐུག་ལུ་སོང་ཟེར། ད་ཕག་རི་གི་མི་འདི་ཚུ་ང་བཅས་ར་ས་མཚམས་ཀྱི་མི་འབད་ནི་འདི་གིས་ལས་དགེ་སྡིག་ཟེར་མི་མི་མགུ་སྐོར་རྐྱབ། ཡ་ཧེ་མ་ཨིན་ཟེར་བ་ཅིན་དང་ཕུ་ཏེ་མི་བསད། ཨ་ནི་སྦེ་ད་ཨ་ནི་སྦེ་གནམ་མེད་ས་མེད་སྡིག་པ་བསགས་ཏེ་གིས་དེ་ནང་གི་མི་འདི་ཚུ་ཆ་མཉམ་ར་ཏེ་ཕྱི་མ་ངན་སོང་ལུ་འགྱོ་ནི་མས་ཟེར། ད་ཁྱོད་ཨ་ནཱ་སོང་ཞིནམ་ལས་ཨ་ནཱ་ལུ་ཏེ་ད་མ་ཎི་གི་ཆོས་སྐོར་འདི་ཚུ་སྤེལ། མི་འདི་ཚུ་དགེ་བ་ལུ་བསྐུལ། སྐུ་གསུང་ཐུགས་ཀྱི་རྟེན་ནི་བཞེངས་ཟེར། ཏེ་ཕག་རི་ལུ་ཏེ་སྤྱན་རས་གཟིགས་ཀྱིས་ལུང་བསྟན་ཏེ་གིས་སྦེ་ཏེ་ཡར་ལས་མར་ཕག་རི་བྱོན་བྱོནམ་ཨིན་མས། ད་ཨ་ནི་ཕག་རི་ལུ་ཏེ་ཕག་རི་གི་མི་འདི་ཚུ་དགེ་བ་ལུ་བསྐུལ། ཏེ་སྤྱན་རས་གཟིགས་ཀྱི་ཆོས་སྐོར་འདི་ཚུ་གི་སྐོར་ལས་བཤད། ཏེ་སྐུ་གསུང་ཐུགས་ཀྱི་རྟེན་ནི་བཞེངས་ཏེ་ཡར་བཞུགས་པའི་གི་སྐབས་འདི་ལུ་ཏེ་ང་བཅས་ཀྱི་ནཱ་འབྲུག་རྒྱལ་ཁབ་ནང་ལས་ཏེ་འབྲུག་རྒྱལ་ཁབ་ག་ཅི་འོང་ནི་ཏེ་ཁ་བཞི་ལྷོ་ཡི་གི་རྒྱལ་ཁབ་འདི་ནང་ལས་ཏེ་ཧཱ་གི་ཁ་ཐུག་ལས་ཏེ་ད་ཁྱུང་བདུད། སྤ་རོ་གི་ཁ་ཐུག་ལས་ཇོ་བོ་བྲག་སྐྱེས། ཏེ་ཡར་ལས་ཇོ་མོ་ལྷ་རི་གི་གནས་བདག། ད་ཨ་ནི་ཁོང་གསུམ་ཏེ་ཡར་ཕག་རི་ལུ་རྗེ་གྲུབ་ཐོབ་རིན་པོ་ཆེ་གི་སྐུ་མདུན་ལུ་བཅར། ད་ཨ་ནི་གོ་རྗེ་གྲུབ་ཐོབ་རིན་པོ་ཆེ་ཏེ་ད་བོད་ལུ་ལྕགས་ཟམ་འདི་ཚུ་བཏགས་པའི་སྐབས་འབད་ནི་འདི་གིས་ལྕགས་ཀྱི་ཨ་ཙི་ཙི་དཀའ་ངལ་ཡོད་པས། ད་ཨ་ནི་འབདཝ་ད་རྗེ་གྲུབ་ཐོབ་རིན་པོ་ཆེ་ད་ཁྱོད་ཀྱིས་སེམས་ཅན་ཐམས་ཅད་ཀྱི་དོན་དག་ལུ་ཏེ་སྐུ་གསུང་ཐུགས་ཀྱི་རྟེན་ནི་བཞེངས་ནི་དང་ལྷག་པར་དུ་ད་ང་བཅས་ར་འགྲོ་བ་མགོན་མེད་སྐྱབས་མེད་མི་འདི་ཚུ་གི་ཆེད་དུ་ལུ་ད་ལྕགས་ཟམ་འདི་ཚུ་བཏགས་ཏེ་གིས་སྦེ་གནམ་མེད་ས་མེད་ཀྱི་བཀའ་དྲིན་ཆེ་ཡ་མཚན་ཆེ་ཟེར། ད་ང་བཅས་ཀྱི་འབྲུག་ལུ་ཡང་ཏེ་ད་ལྕགས་ཟམ་ཨ་ནི་སྦེ་དགོཔ་ཡོད་ཟེར། ནཱ་ལྷོ་ལུང་པ་འདི་ནང་ལུ། དེའི་ཁར་ལུ་ཏེ་གྲུབ་ཐོབ་རིན་པོ་ཆེ་ལུ་ཏེ་ཉེ་བར་མཁོ་བ་འདི་ལྕགས་ཨིན་པས། ཏེ་ལྕགས་ཀྱི་ཏེ་གཏེར་འདི་ཚུ་ཡང་ང་བཅས་ཀྱི་ཏེ་ལྷོ་ལུང་འདི་ནང་ལུ་ལེ་ཤ་ཡོད། ང་བཅས་ཀྱིས་ཕུལ་འོང་། ད་ང་བཅས་སེམས་ཅན་གྱི་དོན་དག་ལུ་ཏེ་ད་མར་ཏེ་ལྷོ་ལུང་འདི་ནང་ལུ་བྱོན་གནང་ཟེར་ཁོང་གིས་ཏེ་ད་བསྐུལ་མ་ཞུ་སྟེ་གིས་སྦེ་དེ་ལས་སྦེ་ཏེ་ཕག་རི་ལས་མར་སྦེ་ཏེ་སྤ་རོ་སྟག་ཚང་ལུ་བྱོན་བྱོནམ་མས། ཏེ་སྟག་ཚང་ལུ་བྱོན་ད་ཨ་ནཱ་ལུ་ཟླཝ་གཅིག་ཏེ་ད་ཡི་དམ་ཕུར་པའི་གི་ཏེ་བསྙེན་སྒྲུབ་གནང་སྟེ་བཞུགསཔ་ད་ལུ་ཨ་ནཱ་ལུ་ཡི་དམ་དཔལ་ཆེན་རྡོ་རྗེ་གཞོན་ནུ་གི་ཞལ་དངོས་སུ་མཇལ། ཨོ་རྒྱན་གུ་རུ་རིན་པོ་ཆེ་གི་ཞལ་མཇལ། དེ་ལས་ཨ་ནཱ་ལས་སྟག་ཚང་གི་གནས་བདག་ཀླུ་བདུད་མགོ་དགུ་པ་འདི་གིས་གཏེར་གྱི་ལྡེ་མིག་ཕྱག་ལུ་ཕུལ། ཁྱོད་རའི་གི་གཏེར་གྱི་ཡོད་གཏེར་བཞེས་ཟེར། ད་ཨ་ནི་གཏེར་མདོ་ཆེན་གྱི་ཆོས་ཤོག་དྲིལ་འདོམ་10མ་ཟེར་མི་འདི་ཚུ་ད་ཨ་ནི་འདི་ཚུ་གཏེར་ལས་བཞེས། ད་ཨ་ནཱ་ལུ་ཨོ་རྒྱན་གུ་རུ་རིན་པོ་ཆེ་གིས་ལུང་བསྟན་ཏེ་ཁྱོད་ཀྱིས་ཨ་ནི་སྟག་ཚང་གི་རིའི་མཇུག་བདའ་སྟེ་འགྱོཝ་ད་ལུ་སྟག་ཚང་གི་རི་འདི་གི་མཇུག་འདི་ཀླུ་ས་བདག་གདུག་པ་ཅན་གྱི་གནས་ཨིན་ཟེར། ཨ་ནཱ་ལུ་ཀླུ་ས་བདག་ཁ་གནོན་གྱི་ཏེ་ས་བདག་ཁ་གནོན་གྱི་མཆོད་རྟེན་ཅིག་བཞེངས་ཟེར། དེ་མ་བཞེངས་པ་ཅིན་མ་འོངས་པ་ནང་ལུ་སྤ་རོ་གི་ལུངམ་འདི་ཀླུ་ས་བདག་གིས་ཏེ་སྟོང་སྟེ་གིས་འགྱོ་ནི་ཉེན་ཁ་ཡོད་ཟེར་ཨིན་མས། ད་ཨ་ནི་སྦེ་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་ལུང་བསྟན་དོ་བཟུམ་སྦེ་ར་ཏེ་ཡར་སྟག་ཚང་ཁ་ལས་སྦེ་ཏེ་སྟག་ཚང་གི་ཡར་ལས་མར་གྱི་རི་བདའ་སྟེ་སྦེ་འབདཝ་ད་ལུ་ད་ཨ་ནི་རིའི་མཇུག་ད་ཨ་ནི་མར་ད་ལྟོ་ད་བྱང་ས་གདུང་རྩེ་ལྷ་ཁང་བཞེངས་ས་འདི་མས། ད་ཨ་ནཱ་ལུ་ཏེ་ཁོ་ར་ཡར་ལྟག་ལུ་སྒྲུབ་ཁང་ཅིག་རྐྱབ། ཏེ་ཡར་ད་ལྟོ་ཡར་ལྟག་ལུ་དཔལ་ལྡན་ལྷ་མོའི་གནས་ཁང་ཟེར་ཡོདཔ་ཨ་ནཱ་ཨིན་མས། ཏེ་བཞུགས། ད་ཨ་ནཱ་ལས་ཏེ་ང་བཅས་ར་མར་མི་འདི་ཚུ་ལུ་ཏེ་དགེ་བ་ལུ་བསྐུལ། ཏེ་ནཱ་ལུ་ཏེ་ད་གདུང་རྩེ་ལྷ་ཁང་ཏེ་བཞེངས་དགོ་པས། ཏེ་ལྷ་ཁང་ཟེར་མེན་མས། ཧེ་མ་གདུང་རྩེ་མཆོད་རྟེན་ཨིན་མས། ཏེ་ད་ལོག་ཤུལ་ཤུལ་གྱི་ཁྱམས་འདི་ལོག་ཤུལ་ཤུལ་གུ་རུ་རྗེ་ཤེས་རབ་རྒྱལ་མཚན་གྱི་སྐབས་ལས་བཏབ་བཏབཔ་ཨིན་མས། ཏེ་ཧེ་མ་ད་ཨ་ནི་ཏེ་གདུང་རྩེ་མཆོད་རྟེན་འདི་ཚུ་ས་བདག་ཁ་གནོན་གྱིས་ཏེ་ཁས་ལེན་སྦེ་ཏེ་ཨ་ནི་ནང་ཁོངས་ནང་ལས་ཀྱི་འདི་ཨིན། ད་ལྟོ་ཕྱི་ལས་ཅིག་དང་ནང་ཁོངས་ནང་ལས་སྦེ་ཅིག་སྦེ་ཡོདཔ། ནང་ཁོངས་ནང་ལས་ཀྱི་ཏེ་གདུང་རྩེ་མཆོད་རྟེན་གྱི་ཨ་ནི་འདི་ཚུ་བཞེངས། ཏེ་ཡར་ཐོག་ཐོག་ཁ་ཐོག་ཚད་གསུམ་པ་ནང་ལུ་ཏེ་གྲུབ་ཐོབ་རིན་པོ་ཆེ་ཁོ་རའི་གི་སྐུ་ཏེ་ཁོ་ར་གིས་རབ་གནས་མཛད་མཛདཔ། ཏེ་ལ་ལུ་ཅིག་གིས་ཁོ་རའི་ཕྱག་བཟོ་ཨིན་ཟེར་སླབ་མས། ད་ཨ་ནི་འདི་ཚུ་ཏེ་ཞལ་མར་ལྷོ་ཁ་ཐུག་ལུ་བསྒོར་ཏེ་བཙུགས། དེ་ལས་ཏེ་ཀླུ་ས་བདག་གདུག་པ་གི་ཁ་གནོན་སྦེ་ཨ་ནི་བཞེངས། ཏེ་ཨ་ནི་ལས་མར་སྦེ་ཏེ་བྱོན་ཏེ་གིས་སྦེ་ཏེ་རྫོང་བྲག་ཁ་ལུ་བྱོནམ་ད་ལུ་ཏེ་རྫོང་བྲག་ཁ་ལུ་ཆོས་སྐྱོང་ཡེ་ཤེས་མགོན་པོ་ཕྱག་བཞི་པའི་གི་ཞལ་གཟིགས། རྫོང་བྲག་ཁ་ལས་མར་ལོག་བྱོནམ་ད་ལུ་ཏེ་ད་ལྟོ་ཕར་ཕུག་རྡོ་དགོན་པ་ཟེར་གདོང་དཀར་ལ་ཡུལ་ཚུ་ཁ་ཐུག་ལུ་ཨ་ནི་གི་རི་འདི་རི་བོ་པོ་ཏ་ལ་སྦེ་གཟིགས་ཏེ་གིས་སྦེ་རི་བོ་པོ་ཏ་ལ་དང་ཁྱད་པར་མིན་ནུག་ཟེར། སྦུག་ལུ་སངས་རྒྱས་འོད་དཔག་མེད། གཡས་ཁ་ཐུག་ལུ་སྤྱན་རས་གཟིགས། གཡོན་ལུ་གུ་རུ་རིན་པོ་ཆེ་སྦེ་ཏེ་གཟིགས་ཏེ་གིས་སྦེ་ཏེ་མར་ལས་སྦེ་ཡར་ཏེ་ཕུག་རྡོ་དགོན་པ་ལུ་བྱོན། ཏེ་ཨ་ནཱ་ལུ་ཏེ་གདན་ས་བཅགས། དེ་ལས་སྦེ་ཏེ་རིམ་པ་བཞིན་དུ་སྦེ་ཏེ་ནཱ་ལས་ བཞུགས་ས་འདི་ཡར་ཕུག་ཏུ་དགོན་པ་སྦེ་ཏེ་ཡར་སྦེ་བཞུགས། ཏེ་ཡར་ལས་མར་སྦེ་བྱོནམ་ད་ལུ་ཏེ་ཕར་སྟེང་ཆེན་ཁ་གི་ཁ་ཐུག་ལུ་བྱང་ཝང་སྟེང་ཆེན་ཁ་གི་ཁ་ཐུག་ལུ་བྱོནམ་ད་ལུ་ཏེ་ད་ད་ལྟོ་ནཱ་ཨ་མ་ཧེ་མ་སྒྲོལ་མ་ལྕགས་ཟམ་བཏགས་ས་གི་ཨ་ནཱ་ལུ་བྱག་སྦོམ་སྦེ་ཡོད། ད་ཨ་ནི་གི་བྱག་འདི་གི་ཏེ་ནང་ཁོངས་ནང་སྦས་ཡུལ་མས་ཟེར་མས་པ། ཏེ་དེ་ལས་ཨ་ནི་སྦས་ཡུལ་ནང་ལུ་བྱོན། ཟླཝ་གཅིག་ཨ་ནཱ་ལུ་བཞུགས། ལྷ་དང་མཁའ་འགྲོ་འདི་ཚུ་ལུ་ཆོས་གནང་། ད་ཨ་ནཱ་ལས་སྦེ་ཐོན་ཕར་སྟེང་ཆེན་ཁ་ཐུག་བྱོན། བདུད་པོ་སྟེང་ཆེན་ཁ་གི་ཏེ་གནས་ཏེ་ད་གླང་དྲག་ཟེར་མི་འདི་དམ་ལུ་བཏགས། ཨ་ནི་གི་སྐབས་ལུ་ཨ་ནཱ་ལས་ཕྱུག་པོ་མགོ་ལེགས་ཟེར་མི་ཅིག་གིས་ཏེ་གཡུ་ཆུང་གྲུ་ཁ་སྦོམ་ཅིག་ཕུལ། བར་གྱི་གཡུས་ཁ་ལུ་ཆུ་མེད་པར་ཏེ་ཆུ་བཏོན་གནང་ཟེར་ཞུ། ད་ཨ་ནཱ་ལུ་སྟེང་ཆེན་ཁ་ལུ་ཏེ་ཆུ་བཏོན། ད་ཨ་ནཱ་ལས་སྦེ་མར་རྡོ་ཁ་ཁ་ལ་གི་མར་ལས་མར་བྱོན། སུ་ལུ་དགོན་པ་གི་གདན་ས་བཅགས། ཏེ་མར་ལས་ཡར་སྦེ་ལོག། དེ་ལས་ཏེ་ཕར་ནཱ་ཐིམ་ཕུག་དང་ཐེད་ཀྱི་ཁ་ཐུག་བྱོན། ཕར་བ་འཇོ་ལུ་ལྷོདཔ་ད་ལུ་ཏེ་ཡི་དམ་རྡོ་རྗེ་ཕག་མོ་དང་གཅིག་ཁར་ཞལ་མཇལ། ནཱ་ལས་ལུང་བསྟན་ཐོབ། དེ་ལས་རིམ་པ་བཞིན་དུ་སྦེ་མར་རྩི་རང་ཁ་ཐུག་ཚར་རྩི་རང་ཚུན་ཚོད་བྱོན། མར་ལས་སྦེ་ལོག་ཕར་ཤར་ཕྱོགས་ཕར་ཏེ་ང་བཅས་ར་བཀྲ་ཤིས་སྒང་ཚུན་ཚོད་བྱོན། ཕར་ལུ་ཚུར་སྦེ་ལོག། ཏེ་ཡར་མར་སོང་ན་ང་བཅས་ནཱ་ལོ་གཉིས་དེ་ཅིག་འབྲུག་ལུ་བཞུགས་མས། ཏེ་དེ་ལས་ཏེ་ཨ་ནི་གད་སྙིགས་ཁ་ལས་ཏེ་ལྕགས་ཀྱི་གཏེར་བཞེས་པར་བྱོནམ་ད་ལུ་ཏེ་གད་སྙིགས་ཁ་གི་མི་འདི་ཚུ་གིས་ཏེ་གནམ་མེད་ས་མེད་ཀྱི་ལྕགས་ཕུལ། དེ་ལས་ཁོ་གིས་འབག་སྟེ་མི་ཐེག་ཟེར། ང་བཅས་ར་ཕུལ་ནི་ར་ཨིན་ཟེར་ཏེ་གནམ་མེད་ས་མེད་ཀྱི་ཏེ་ལྕགས་ཨ་ནི་སྦེ་ཏེ་དོ་དོ་སྦེ་ཕུལ་དོ་འབདཝ་ད་ལུ་ཏེ་གྲུབ་ཐོབ་རིན་པོ་ཆེ་གིས་དེ་ལས་ཏེ་ཡ་ཉིམ་ཐགཔ་བཏགས་བཞག་སྦེ་སྦེ་ཟེར། ད་ཉིམ་ཐགཔ་ག་དེ་སྦེ་བཏགས་ཅི་ག་དེ་མ་ཤེས། རྣམ་ཐར་དེ་ལས་མིན་ནུག། མི་གི་ལོ་རྒྱུས་ཨ་ནི་སྦེ་སླབ་ཨིན་པས། ད་ཨ་ནི་སྦེ་ལྕགས་འདི་ཚུ་ཆ་མཉམ་ར་ཏེ་ཕར་ལས་ཚུར་རྫུ་འཕྲུལ་གྱིས་སྦེ་ཏེ་ད་ལྟོ་ནཱ་རྟ་མཆོག་སྒང་གི་ཚུ་ག་ཏེ་རི་ལྕགས་ཆུ་ཐང་ཟེར་མི་ཅིག་ཨ་ནཱ་ལུ་བསྐྱལ། དེ་ལས་ཨ་ནཱ་ལུ་ལྕགས་ཐག་འདི་ཚུ་ལ་ལུ་ཅིག་ཨ་ནཱ་བརྡུང་། དེ་ལས་ཡར་ལྕང་ཏེ་ཡར་སྤ་རོ་གི་ཁ་ཐུག་ལས་ཐོན་མི་གི་ལྕགས་འདི་ཚུ་ཡར་ལྕང་ཧེ་མ་ཏེ་ལྕང་གདུང་ཐང་ཟེར་སླབ་མས། ད་རེས་ནངས་པ་གདུང་དཀར་ཟེར་ཨེར་པོརཊ་ཆགས་ས་གི་ཨ་ནཱ་ལུ་ད་ལྟོ་གྲུབ་ཐོབ་པའི་གི་སྒྲུབ་མཆོད་ཡོད། ཨ་ནཱ་ལུ་འབདཝ་མགར་ཚ་འདི་ཚུ་བཙུགས། ལྕགས་བརྡུང་། ཁོ་ར་མར་ད་ལྟོ་མར་སྤ་རོ་བོང་སྡེ་གི་ཁྲོམ་གྱི་སྦུག་ལུ་མཆོད་རྟེན་ཅིག་འདུག་པ་སྨོ། ཨ་ནཱ་བཞུགས་ས་ཏེ་ཨ་ནཱ་སྦེ་དྲོ་པ་ཕྱི་རུ་ཨ་ནཱ་ཐུགས་དམ་གནང་། ཉི་མ་ཉི་མ་ཡར་ལྕགས་བརྡུང་། ད་ཨ་ནཱ་ལས་སྦེ་ཏེ་རིམ་པ་བཞིན་དུ་སྦེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་དེ་ལས་ལྕགས་ཟམ་བརྒྱད་དེ་ཅིག་བཏགས། དེ་ལས་ཕར་ཕུག་ཏུ་དགོན་པ་ལུ་བཞུགསཔ་ད་ལུ་ད་ཨ་ནཱ་ལས་ཏེ་ཁྲེ་ཁྲེ་ར་ཏེ་ད་བྱ་འཕུར་འགྲོ་ལུ་སྤྲུལ་ཏེ་གི་བྱོན་དོ་ཨིན་པས། ཏེ་ཕུར་རྡོ་དགོན་པ་ཟེར། ཏེ་འཕུར་འགྲོ་ལུ་སྤྲུལ་ཏེ་བྱོན་ཏེ་འབདཝ་ད་ནི་ད་ཚར་གཅིག་འབདཝ་ད་ད་ང་མ་འོངས་པ་ནང་ལུ་ད་ང་རའི་གི་ཏེ་ད་གདུང་བཅས་ཏེ་ད་ནཱ་ལུ་ཏེ་ད་ལྷོ་མོན་པའི་ལྷོ་ཡི་གི་ཡུལ་འདི་ནང་ལུ་བཞག་དགོ་པས་མནོ་ཐུགས་བཞེད་གནང་། ཏེ་ཡེ་ཤེས་མཁའ་འགྲོ་གིས་ལུང་བསྟན་སྦེ་འབདཝ་ད་ད་ཨ་ནཱ་ལས་ཚར་གཅིག་བྱ་འཕུར་འགྲོ་ལུ་སྤྲུལ་ཏེ་ཕུར་རྡོ་དགོན་པ་ལས་ཏེ་ཚར་གཅིག་འཕུར་བྱོནམ་ད་ལུ་དེ་ལས་ཨ་ནི་མར་ཕུར་རྡོ་དགོན་པ་གི་རྩ་བ་ལུ་མར་གཤོང་ཅིག་ནང་ལུ་ཧེ་མ་གཡུས་ཡོད་པ་ཕ་རེ་ཁ་ཟེར་སླབ་ཨིན་པས། ཏེ་ཧེ་མ་གི་མིང་འདི་ཏེ་ཕ་རེ་ཁ་ཟེར་མེན་འོང་ནི་མས། ཏེ་ད་ཨ་ནཱ་ལུ་ཏེ་རུང་བུམོ་ལོ་15འབད་མི་བློན་སྒོམ་སྦེ་ཁ་སླབ་ནི་མེད་མི་མཁའ་འགྲོ་གི་མཚན་དང་ལྡན་པ་ཅིག་ཡོད་དོ་མས། ད་ཨ་ནི་བུམོ་འདི་མར་ཞིང་ཁ་ལུ་ཏེ་གཡུ་མདོག་གི་ལཱ་འབད་སྦེ་ཏེ་ད་ཨ་ནི་སྦེ་སྡོདཔ་ད་ཏེ་གྲུབ་ཐོབ་རིན་པོ་ཆེ་ཡར་ལས་ཕར་བྱ་འཕུར་འགྲོ་ལུ་སྤྲུལ་བྱོན། ཏེ་བུམོ་འདི་མར་ལས་ཨ་ནི་སྦེ་ཁ་བརྒྱངས། ཏེ་ནམ་མཁའ་ལུ་བྱ་འཕུར་ས་བལྟཝ་ད་ལུ་ཏེ་གྲུབ་ཐོབ་རིན་པོ་ཆེ་གིས་ཡར་ལས་མར་ཏེ་ད་བྱ་འཕུར་འགྲོ་འདི་གི་ཨ་ཝ་ཅིག་བཏང་། ད་ཨ་ནི་ལུང་བསྟན་གྱིས་སྦེ་ཨ་ཝ་འདི་མོ་གི་ཁ་ལུ་ཚུད། ཏེ་མོ་གིས་ཏེ་སྐྱོན་མ་ཤོར། དེ་ལས་ཨ་ལུ་སྐྱེ་ནི་བལྟ། དེ་ལས་ཨ་ལུ་སྐྱེ་ནི་བལྟ་བའི་སྒང་ལས་དེ་ལས་ཏེ་ཟླཝ་ཚང་མའི་སྒང་ལས་ཏེ་དེ་ལས་ཏེ་བུམོ་བློན་སྒོམ་སྦེ་ཨ་པ་སྟོན་ནི་མེད། དེ་ལས་གཡུས་ཁ་གི་ཏེ་ཨ་ནི་ད་རེས་དོ་རེས་ཡུན་རིང་ནམ་ཕམ་འདི་ཚུ་ག་ཡི་གྲོགས་འབད། བློན་སྒོམ་འདི་གིས་ག་ནི་སླབ་ནི་མེད། ད་ཨ་ནི་སྦེ་ཏེ་ནད་ཅིག་བར་ན་ཟླཝ་ཚང་། ཏེ་ཨ་ལུ་འདི་སྐྱེས་པའི་སྒང་ལས་ཏེ་ད་ཨཔ་དང་ཨའི་གིས་ཏེ་ད་ལྟ་ཤིག་ཨ་པ་མེད་པའི་གི་ཨ་ལུ་དོ་རེ་འདི་ཟེར་སླབ་ད། ཏེ་སྲས་བདེ་བ་བཟང་པོ་གིས་ཕྲང་ཕྲང་ར་ཕྱག་ཡར་ནམ་མཁའ་ལུ་སྟོན། ང་ལུ་ཨ་པ་མེདཔ་མེན། ཨ་པ་ཡོད་ཟེརཝ་ད། ཏེ་ཡར་ནམ་མཁའ་ལུ་མི་འདི་ཚུ་ཡར་ག་ཡོདཔ་ཨིན་ན་ཟེར་བལྟཝ་ད་སྤྲིན་གྱི་སྦུག་ལས་མར་གྲུབ་ཐོབ་རིན་པོ་ཆེ་གིས་ཞལ་སྟོན་སྟོནམ་ཨིན་ཟེར་མས། ཨ་ལུ་འདི་གི་ཨ་པ་ང་ཨིན་ཟེར། ད་ཨ་ནི་འབད་ནི་འདི་གིས་ཏེ་བདེ་བ་བཟང་པོ་འདི་ཏེ་ད་གྲུབ་ཐོབ་རིན་པོ་ཆེ་གི་སྲས་སྦེ་བརྩི་མི་འདི་ཨ་ནི་མས། ད་ཨ་ནི་ལས་འབད་དེ་བདེ་བ་བཟང་པོ་དེ་ལས་གྲུབ་ཐོབ་རིན་པོ་ཆེ་ཡར་ཏེ་ཕུར་རྡོ་དགོན་པ་ལུ་ཏེ་བཞུགས། ཏེ་ཡར་ལས་མར་སྦེ་གཟིགསཔ་ད་ལུ་ད་ལྟོ་མར་རྟ་མཆོག་སྒང་ད་ཨ་ནི་ལྷ་ཁང་གདན་ས་བཅགས་ས་འདི་ནང་ལུ་ཏེ་ནུབ་ཕྱོགས་ཨོ་རྒྱན་གྱི་སྲིན་མོའི་ཡུལ་ལས་ཚུར་ལྷོ་ནུབ་རྔ་ཡབ་གླིང་གི་ཡུལ་ལས་ཚུར་ཨོ་རྒྱན་གུ་རུ་རིན་པོ་ཆེ་རྟ་མཆོག་བ་ལ་ཧའི་གུ་བཞེངས། ད་ཨ་ནི་གི་ཨ་མའི་ནང་ལུ་ཏེ་མར་ད་ལྟོ་རྟ་མཆོག་གི་ལྷ་ཁང་ཆགས་ས་གི་ས་འདི་ཏེ་ཡར་སྟེང་གནམ་གྲུ་གསུམ་འོག་ས་གྲུ་གསུམ་ཟེར་ཡོད། ཏེ་ཨ་ནི་སྦེ་ཨ་ནཱ་ལུ་ཆགསཔ་ད་ལུ་ཏེ་གྲུབ་ཐོབ་རིན་པོ་ཆེ་ལུ་ལུང་བསྟན་གནང་གནངམ་མས། ཏེ་ཁྱོད་ཀྱིས་ཨ་ནི་སྤ་རོ་ལུང་པའི་གི་མདོ་སྲུང་ཨིན་ཟེར། སྤ་རོ་ལུངམ་འདི་ང་བཅས་ར་ཨོ་རྒྱན་གུ་རུ་རིན་པོ་ཆེ་གི་གནས་འབད་དེ་འབད་དེ་སྦས་ཡུལ་ཨིན་མས། ཡར་སྟག་ཚང་ཁ་ལས་འགོ་བཙུགས་བྱ་དཀར་པོ་ཆུམ་ཕུ་ར་རྒོད་ད་ཡར་བསམ་གྱིས་མི་ཁྱབ་པའི་གནས་ཡོད། ད་ཨ་ནི་སྤ་རོ་ལུང་པའི་གི་མདོ་སྲུང་ཨིན་ཟེར། ཨ་ནི་གི་སྲུང་སྐྱོབ་ཀྱི་དོན་དག་ལུ་ཁྱོད་ཀྱིས་ཨ་ནཱ་ལུ་ས་ཡི་མེ་བཙའ་སྦེ་ཏེ་ལྷ་ཁང་ཅིག་ཏེ་བཞེངས་ཟེར། ད་ཨ་ནི་སྦེ་བཀའ་གནང་ལས་དེ་ལས་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་ད་ཨ་ནེམ་ཅིག་བྱུང་སྟེ་གི་སྦེ་ཏེ་ཡར་ལས་མར་སྦེ་ཏེ་ཕུར་རྡོ་དགོན་པ་ལས་མར་སྦེ་བབས། ཏེ་མར་རྟ་མཆོག་གི་ཨ་མའི་ནང་ལུ་ད་ལྟོ་ལྷ་ཁང་གི་ལྟག་ལུ་རྡོ་ཕུག་སྦོམ་ཅིག་ཡོད། ད་ཨ་ནཱ་ལུ་ཏེ་ད་ཞག་བདུན་ཟེར་མི་འདི་ཏེ་ཏིང་ངེ་འཛིན་གྱི་ངང་ལུ་བཞུགསཔ་ད་ལུ་ད་ཨ་ནཱ་ལས་ས་གཞི་འདི་ཚུ་བྱིན་གྱིས་བརླབས། ཏེ་ལྷ་ཁང་གདན་ས་བཅགས་ནི་སྦེ་ད་ཨ་ནཱ་ལས་སྦེ་ཏེ་གདན་ས་བཅགས་ནི་འགོ་བཙུགས་སྦེ་སྦེ་དེ་ལས་ཏེ་གདན་ས་གི་ལྟེ་བ་འདི་ཏེ་མར་རྟ་མཆོག་སྦེ་ཏེ་བཟོ་མི་འདི་ ཏེ་ལོག་ཤུལ་ཤུལ་སྲས་བདེ་བ་བཟང་པོ་ལུ་རྩིས་སྤྲོད། ཏེ་ཨ་ནི་ལས་སྦེ་ཏེ་གཏམ་ཆོས་ཆོས་གཞིས་ཟེར་བྱུང་བྱུངམ་ཨིན་པས་སྲས་བདེ་བ་བཟང་པོ་ལས། ད་ཨ་ནི་ལས་སྦེ་འབད་ཞིནམ་ལས་ཏེ་སྲས་བདེ་བ་བཟང་པོ་གིས་ཏེ་གྲུབ་ཐོབ་རིན་པོ་ཆེ་གི་ཏེ་ད་སློབ་མ་སྦྱིན་བདག་འདི་ཚུ་ཡང་ཁོ་ར་གིས་བདག་འཛིན་འབད། ཏེ་སྲས་བདེ་བ་བཟང་པོ་ཡང་བོད་ལུ་ལོ་ལེ་ཤ་བཞུགས་ཅི་ལགས། བོད་ལུ་བྱོན་ཕྱག་དཔེ་འདི་ཚུ་གཟིགས་སྒོམ་ཉམས་ལེན་འདི་ཚུ་གནང་། ཏེ་ཡར་ལས་སྦེ་ཏེ་ལོག་ཤུལ་ཤུལ་ཏེ་ལོག་ང་བཅས་ཀྱི་འབྲུག་ལུ་བྱོན། ཏེ་ཨ་ནཱ་ལས་ཏེ་གདུང་གི་ཆོ་ག་མཛད། སྲས་ཐུགས་རྗེ་བཟང་པོ་འཁྲུངས། ཏེ་ནཱ་ལས་མར་སྦེ་ཏེ་ང་བཅས་ར་ཏེ་གྲུབ་ཐོབ་རིན་པོ་ཆེ་གི་ཏེ་གདན་ས་གི་ལྟེ་བ་འདི་ཏེ་མར་རྟ་མཆོག་ལུ་སྦེ་ཏེ་རྟ་མཆོག་ལུ་སྦེ་ཏེ་ག་ཡར་དུང་རྩེ་ལྷ་ཁང་ལོ་ཕར་ཤར་སྤྱི་ཏོག་ཁ་ལོ་ཕར་མཐིལ་ལུ་བ་འཇོ་གི་ལྷ་ཁང་ལོ་དེ་བཟུམ་སྦེ་མར་སུ་ལུ་དགོན་པ་ལོ་ཟེར་མི་ཚུ་ཆ་མཉམ་ཡར་རྟ་མཆོག་གི་འོག་ལུ་ཨིན་མས། ད་ཁོ་གི་འོག་ལུ་སྦྱིན་བདག་ལེ་ཤ་འདུག་པ་ཏེ། ད་ཨ་ནི་ཁོ་ར་གི་སྦྱིན་བདག་དང་གྲྭ་བུ་སློབ་འདི་ཚུ་ཁོ་ར་གིས་སྐྱོང་སྟེ། ད་ཨ་ནི་གི་བརྒྱུད་འཛིན་གྱི་ནཱ་ལས་མར་སྦེ་འོངམ་ད་ལུ་ཏེ་རྟ་མཆོག་ཆོས་རྗེ་ཨིན་ཟེར། ཏེ་ཨ་ནི་སྦེ་འོངམ་ད་ལུ་ཏེ་ད་ང་ལྟ་བ་ཅིན་ཆོས་རྗེ་ངག་དབང་དཔལ་འབར་ཟེར་མི་འདི་གི་སྐབས་ལུ་ཏེ་དུས་རབས་17པའི་ནང་ལུ་ཏེ་དཔལ་འབྲུག་པ་རིན་པོ་ཆེ་བོ་ང་བཅས་འབྲུག་ལུ་ཆིབས་ཁ་ལྷོ་ལུ་བསྒྱུར། ཏེ་ནཱ་ལུ་ཆོས་སྲིད་ལུགས་གཉིས་ཀྱི་བསྟན་པ་ཨ་ནི་གི་སྐབས་མས། ཨ་ནི་གི་སྐབས་ལུ་དེ་ལས་ཁོང་ཡང་བླ་མ་ལྷ་པ་དང་གནས་རྙིང་པ་འདི་གནམ་མེད་ས་མེད་ཀྱི་དབང་ཆེ་དྲགས་སྦེ་ཏེ་ད་ཁོང་རྟ་མཆོག་ཆོས་རྗེ་འདི་ཚུ་ཡང་ཡུདཔ་ཅིག་ཧ་ལམ་ཏེ་ཁོང་གི་འོག་ལུ་ཚར་སུ་ཅིག་ཁོང་གི་བཀའ་ལུ་ཉན་སུ་ཅིག་ཁོང་དང་བསྟུན་སུ་ཅིག་སྦེ་སྡོད་དགོ་དོ་མས། ཨིན་མས། ཆོས་ལུགས་འདི་སོ་སོ་ཨིན་མས། ཏེ་ཨིན་དེ་འབད་ས་ཅིག་རུང་ཏེ་ད་ང་བཅས་ར་གཡུས་ཀྱི་འགྲོ་སྟངས་ལས་བརྟེན་ཏེ་འགྱོ་མ་བཏུབ་པར་ཨ་ནི་ཁོང་གི་ཞོར་ཁ་སྦེ་ཞོར་དང་ཕོག་སྟེ་གིས་སྦེ་ང་བཅས་ར་ཏེ་ད་བསོད་བདེ་མེད་པའི་གི་ཧེང་ལས་བྱུང་མི་ཏེ་ག་ཅི་ལོ་ཟེར་སླབ་ནི་མེན་ན། བསོད་ནམས་ཅན་གྱི་ཞོར་ལས་ཟག་མི་ཟ་ཟེར་མི་ཅིག་ཨ་ནི་བཟུམ་སྦེ་ད་ཨ་ནི་གི་ཞོར་དང་ཕོག་སྟེ་གིས་སྦེ་ཏེ་བླ་མ་ལྷ་པ་དང་གནས་རྙིང་པ་འདི་དབང་ཆེཝ་ལས་བརྟེན་ཏེ་གིས་སྦེ་ཏེ་བླ་མ་ལྷ་པ་དང་གནས་རྙིང་པའི་གི་ཕྱོགས་སུ་ལུ་མ་འགྱོ་རང་དབང་མེད་པར་འབའ་ར་བ་དང་ང་བཅས་ལྕགས་ཟམ་པ་གཉིས་འདི་ཨ་ནི་སྦེ་འགྱོ་འགྱོཝ་མས་ཟེར་ཞུ་ནི། ཏེ་ཆེད་དུ་ཉེ་དུ་སྦེ་ང་ཏེ་དཔལ་ལྡན་འབྲུག་པའི་གི་ཆོས་སྲིད་ལུགས་གཉིས་ཀྱི་བསྟན་པ་འདི་ནཱ་བཙུགས་པ་ཅིན་དེ་གི་བྱང་ཆུབ་ང་གིས་རྐྱབ་ནི་ཟེར་ཧིང་གིས་མནོ་གོང་མ་གིས་མཇལ་ཏེ་འབདཝ་མེན་པས། ཏེ་ཨ་ནི་ལས་བརྟེན་ཏེ་གིས་སྦེ་ཏེ་ད་རྟ་མཆོག་ལུ་ཚར་གཅིག་ཉམས་ཆག་ཤོར། ཏེ་ཧེ་མ་ཏེ་མར་རྟ་མཆོག་གི་ལྷ་ཁང་འདི་ཏེ་ད་ལོ་རྒྱུས་ཀྱི་སླབ་དོ་བཟུམ་ཅིག་འབད་བ་ཅིན་ཡིག་ཆ་ནང་འདི་མིན་ནུག། ཏེ་ལྷ་ཁང་གྱང་ཐོག་ཐོག་དགུ་སྦེ་ཡོད་པས་ཟེར། དེ་ལས་ཏེ་ཐོག་དགུ་སྦེ་ཡོདཔ་ད་ལུ་ཏེ་རྫོང་དཔོན་ཨའུ་ཚེ་རིང་ཏེ་དེ་ཁར་ང་བཅས་ར་དཔལ་འབྲུག་པ་རིན་པོ་ཆེ་གི་ཏེ་འོག་ལུ་གནམ་མེད་ས་མེད་ཀྱི་ཏེ་བོད་ང་ཡི་སྦེ་ཨིན་མས། ཏེ་ཁོ་ལ་ཡ་ལས་ཨིན་མས་སྨོ་ཤིག། ཏེ་སྡོདཔ་ད་ལུ་ཏེ་ཕར་སྤ་རོ་གི་ཁ་ཐུག་ལུ་བླམ་གནས་རྙིང་པའི་གི་གདན་ས་འདི་ཚུ་ཏེ་མིང་བཏགས་མ་བཏང་ད་མི་ཟེར་མས་པ། ད་ཨ་ནི་རྫོང་དཔོན་ཨའུ་ཚེ་རིང་འདི་ཧེ་མ་ལས་ཕར་སྤ་རོ་ལུ་ལྷོད་ར་མ་ལྷོད་པར་འབད་ནི་འདི་གིས་ཏེ་མར་ཆུ་རྫོང་གི་མར་ལས་ཡར་འཛུལ་ཅི། ཏེ་དང་པ་ར་རྟ་མཆོག་གི་ལྷ་ཁང་འདི་མཐོང་སྟེ་བླམ་གནས་རྙིང་པའི་གི་ཏེ་གདན་ས་འདི་ཨ་ནི་འདྲས་ནོ་ཁོ་གིས་མིང་བཏགས་མི་ཟེར་མས། ད་ཨ་ནི་མིང་བཏགས་ད་ཏེ་ལོག་ཤུལ་ཤུལ་ཁོ་ར་ཡང་ད་ཨ་ནཱ་གི་ཏེ་ད་ལྷ་ཆོས་སྐྱོང་འདི་ཚུ་གིས་མ་བཏུབ་པར་ཏེ་རྫོང་དཔོན་ཨའུ་ཚེ་རིང་གནམ་མེད་ས་མེད་ལོག་ཤུལ་ཤུལ་ནཱ་ཏེ་ཀླུ་ས་བདག་གི་ནཱ་འབདཝ་ད་ལུ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་ཁྱོད་ཨ་ཕི་གྲུབ་ཐོབ་པའི་གི་གདན་ས་འདི་མིང་བཏགས་བཏགས་མི་གི་རྣམ་སྨིན་མས། ཨ་ཕི་གི་སྡིག་སྦྱོང་སྦེ་ཏེ་ཁྱོད་ར་གི་ལྷ་ཁང་འདི་ཁྱོད་ར་གིས་རྐྱབ་ཟེར། ཏེ་ཁོ་གིས་སྦེ་ཏེ་ཕར་ལྷ་ཁང་ལོག་ཤུལ་ཤུལ་ཉམས་གསོ་འབད་ནི་འགོ་བཙུགསཔ་ད་འགོ་བཙུགས་བཞག་མཇུག་བསྡུ་མ་ཚུགསཔ་ལས་ཁོ་ར་ཤི་སོ་ནུག། ད་ཨ་ནེམ་ཅིག་གི་བར་ན་ཁོ་ལོག་ཤུལ་ཤུལ་ཏེ་ང་བཅས་ར་ཕར་གྱི་ཏེ་ཆོས་རྗེ་འཇམ་དཔལ་བློ་གྲོས་ཟེར་ཡར་གདོང་དཀར་སྤྲུལ་སྐུ་ཨིན་མས། ད་ཨ་ནི་ཁོ་བྱོན་མི་སྐབས་ལས་ཆོས་ལུ་ཡང་ང་བཅས་ར་འབྲུག་པ་བཀའ་བརྒྱུད་ད་ཨ་ནཱ་ལས་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་ཏེ་སྐུ་འདྲ་འདི་ཚུ་ཡང་ད་ལྟོ་ཕར་བཞེངས་བཙུགས་ཏེ་གི་ཡོད། ཆོས་ལུ་འབྲུག་པ་བཀའ་བརྒྱུད་སྦེ་དེ་ནང་ལུ་ང་བཅས་ར་དཔལ་ལྡན་འབྲུག་པའི་གི་ཏེ་ད་བཀའ་སྲུང་ཆོས་སྐྱོང་ཏེ་ད་དཔལ་ལྡན་ལྷ་མོ་ལས་མར་སྦེ་འགོ་བཙུགས་བཏང་ནི་གི་འདི་ཚུ་ཆ་མཉམ་རིམ་པ་བཞིན་དུ་བརྒྱུད་དེ་གི་སྦེ་ཏེ་ད་དུས་རབས་18པའི་ནང་ལས་ཏེ་བརྒྱ་ཆ་100ཐམ་པ་ཏེ་འབྲུག་པ་བཀའ་བརྒྱུད་ལུ་བརྒྱུད་དེ་གི་ཡོད་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ད་དེ་ཚུ་གི་ལོ་རྒྱུས་ཆུང་ཀུ་ཅིག་ཏེ་ང་ར་ཏེ་ད་ཕར་ལས་ཨིནམ་ལས་བརྟེན་ཏེ་གི་སྦེ་ཏེ་ང་གིས་མ་གསལ་བ་ཅིན་ཏེ་ག་གསལ་མི་འདི་གིས་གསལ་ནི་སྨོ་སྨོ། ཏེ་དེ་ནང་ལུ་གསལ་ནི་གི་འགན་ཁུར་ཅིག་ཏེ་ང་ར་ལུ་ཕོག་ཆི་ནུག་མནོ་སྟེ་གི་སྦེ་ང་ར་གིས་ག་ཤེས་གུ་ཤེས་ཅིག་ཏེ་ཨ་ནི་སྦེ་ད་ལྕགས་ཟམ་པ་ཟེར་སླབ་ད་ལུ་ཏེ་ད་བླ་མ་ཁག་ལྔ་ཡི་གི་གྲས་ཨིན་མས། ཏེ་ཁོང་ལྕགས་ཟམ་པའི་གི་བརྒྱུད་པ་ཨིན་མས། ཏེ་ག་དེ་སྦེ་ཨིན་ན་ཟེར་མནོ་སྟེ་སྡོད་འོང་། ད་ཨ་ནི་འབདཝ་ད་ལུ་ད་ཆོས་རྗེ་འཇམ་དཔལ་བློ་གྲོས་ཀྱི་སྐབས་ལས་དུས་རབས་18པའི་ནང་ལས་གཙང་ཞིང་གཙང་མ་སྦེ་ཏེ་བརྒྱུད་པ་འདི་ཏེ་ལྕགས་ཟམ་ལས་མར་གྱི་བརྒྱུད་པ་འདི་མ་ཉམས་པར་ཡོད་དེ་འབད་ས་ཅིག་རུང་ང་བཅས་ར་ཆོས་ལུགས་ཀྱི་ཐོག་ལས་ཐད་ལས་དཔལ་འབྲུག་པ་རིན་པོ་ཆེ་ཏེ་དཔལ་འབྲུག་པ་བཀའ་བརྒྱུད་པའི་གི་བསྟན་པ་ཉག་རྐྱང་ཨིན་ཟེར། ད་ཨ་ནེམ་ཅིག་ཏེ་ནཱ་ལུ་ཏེ་ཁ་གསལ་སྦེ་ཏེ་ང་ར་རྣམ་ཐར་བཤད་མི་ང་ར་འབདཝ་ད་ལུ་ཏེ་ང་ར་གི་ཁ་ཐུག་ལས་ཏེ་གསལ་དགོཔ་ཅིག་ཁག་ཆེ་མནོ་སྟེ་དེ་སྦེ་ཞུ་དོ་ལགས། ད་ཨ་ནི་སྦེ་འབད་འབདཝ་ཨིན་ལགས། དེ་ལས་ད་དེ་ཚུ་གྲུབ་ཐོབ་རིན་པོ་ཆེ་གི་རྣམ་ཐར་རྒྱས་ཤིང་རྒྱས་པ་བཤད་དགོ་པ་ཅིན་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་རྣམ་ཐར་བ་འདི་ལོ་ལྟབ་གསུམ་ལྟབ་ཀྱིས་མངམ་སྦེ་ཡོད་ཟེར་ཞུ་ནི། ད་ལྟོ་ང་གིས་མར་ནཱ་ཞུ་མི་འདི་ང་བཅས་ཀྱི་ལྷོ་ལུངམ་འདི་ནང་ལུ་བྱོན་མི་གི་ད་ལྷོ་སྐོར་མདོར་བསྡུས་ཅིག་མས་ལགས། གྲུབ་ཐོབ་རིན་པོ་ཆེ་གི་སྐུ་ཚེ་གི་མཛད་པ་གྲུབ་རྟགས་ག་དེ་སྦེ་སྟོན་ཡི་ག། ད་ལྟོ་ཡང་གྲུབ་ཐོབ་རིན་པོ་ཆེ་ཟེར་མི་འདི་རང་གིས་གསོལཝ་བཏབ་འབད་བ་ཅིན་སྐུ་ལུས་མ་སྤངས་པར་འཕགས་པའི་གནས་བརྟན་16བཟུམ་སྦེ་བཞུགས་ཏེ་ཡོད་ཟེར་ཨ་ནི་སྦེ་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ད་རེས་ནངས་པ་ང་བཅས་ར་ས་ཡི་འཇིགས་པ་ཆུ་ཡི་འཇིགས་པ་མེ་ཡི་འཇིགས་པ་ག་ཅི་བྱུང་སྟེ་འབད་ས་ཅིག་རུང་གྲུབ་ཐོབ་རིན་པོ་ཆེའི་མཚན་ཡིད་ལུ་དྲན་པ་ཙམ་ཅིག་གིས་ར་འཇིགས་པ་དེ་དག་ཐམས་ཅད་ཞི་ཡི་གི་ཏེ་མཐུ་སྟོབས་ནུས་པ་བྱིན་རླབས་བསམ་གྱིས་མི་ཁྱབ་པ་ཏེ་ད་ལྟོ་ཡང་དེ་སྦེ་ར་ཡོད། ཨ་ནི་འབདཝ་ད་ལུ་ལྕགས་ཟམ་པ་ཟེརཝ་ཅིག་ཏེ་ཁྱེད་ཀྱི་ཐུགས་ཁ་ལུ་གྲུབ་ཐོབ་ལྕགས་ཟམ་པ་འདི་མནོ་བསམ་བཏང་སྟེ་གི་གྲུབ་ཐོབ་ལྕགས་ཟམ་འདི་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་ངོ་ལོག་མས་པ་ཟེར་དེ་སྦེ་མ་པ་ར་མེན། དཔལ་འབྲུག་པ་རིན་པོ་ཆེ་བྱོན་མི་བ་ལས་ གྲུབ་ཐོབ་རིན་པོ་ཆེ་ཏེ་དགོངས་པ་རྫོགས་ཏེ་གི་ལོ་200 300 འགྱོ་ཚར་ཚར་གྱི་ལོ་རྒྱུས་ཨིན་པས། ཏེ་ཡར་ལས་མར་ཏེ་ཁོ་གི་ཏེ་བརྒྱུད་འཛིན་གྱིས་སྦེ། དེའི་ནང་ཏེ་ཉིད་ལས་ང་བཅས་ར་གྲུབ་ཐོབ་ཐང་སྟོང་རྒྱལ་པོ་འདི་འབྲུག་ཆེན་ག་ཅི་ལོ་ང་རྒྱལ་དབང་རྗེ་གི་སློབ་མ་ཨིན་ལགས། ཁོ་རའི་གི་རྣམ་ཐར་ནང་ཡོད། ང་བཅས་ཀྱི་ཆོས་ལུགས་འབྲུག་པ་བཀའ་བརྒྱུད་ཀྱི་ཕྱག་ཆེན་ཆོས་དྲུག་ཆ་ཚང་ཏེ་རྒྱལ་དབང་རྗེ་གི་རྒྱལ་དབང་རྗེ་ཡར་ཤར་དྭགས་ལྷ་སྒམ་པོ་གི་དགེ་འདུན་སྦེ་བཞུགས་ད་བཞུགས་བཞུགསཔ་ཨིན་ཟེར་ཞུ་དོ།